པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཙོ་ཤོས་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གཟིགས་མི་ཡོངས་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ངན་ལས་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་ངན་ལས་ཀྱི་སྙན་ཞུ་དེ་མར་ཕབ་སོང་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་དང་ཕྱདཔ་ད་རྩིས་ལོ་2023ལས་2024ལུ་ངན་ལས་ཀྱི་སྙན་ཞུ་དེ་20གིས་མར་ཕབ་སོང་ནུག། དེ་ལས་ཧེ་མ་གི་བཙག་འཐུ་ནང་ལུ་ངན་ལས་ཀྱི་སྙན་ཞུ་མ་ཐོན་ནི་དེ་གིས་ཨིནམ་སྦེ་བཀོད་ནུག། ངན་ལས་བཀག་སྡོམ་ལྷན་ཚོགས་དང་འཁྲིལཝ་ད་ལྷན་ཚོགས་ཀྱིས་ངན་ལས་ཀྱི་སྙན་ཞུ་མར་ཕབ་འབད་ནི་གི་དོན་ལུ་ལྷན་ཐབས་འབད་ཚུགས་པའི་ལམ་ལུགས་ཞིབ་འཇུག་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལམ་ལུགས་ཞིབ་འཇུག་འབད་མི་དེ་གིས་ངན་ལས་ཀྱི་བྱ་ངན་ཚུ་ངོས་འཛིན་འབད་དེ་ལམ་ལུགས་ཚུ་སྒྲིང་སྒྲིང་བཟོ་ནི་དང་ངན་ལས་མར་ཕབ་འབད་ནི་གི་དོན་ལུ་རྒྱབ་སྣོན་འབདཝ་ཨིན་མས། རྩིས་ལོ་2023ལས་2024ལུ་ལྷན་ཚོགས་ལུ་ངན་ལས་ཀྱི་སྙན་ཞུ་ཚུ་གི་གྲས་ལས་མང་ཤོས་ཅིག་ར་དབང་ཚད་ལོག་སྤྱོད་འབད་ནི་དང་དེ་གི་འོག་ལས་ལྐོག་ཟ་དང་ནང་སྲིད་ཀྱི་སྙན་ཞུ་ཚུ་ཡོདཔ་ཨིན་མས། དེ་ཡང་དབང་ཚད་ལོག་སྤྱོད་ཀྱི་སྙན་ཞུ་90དང་ལྐོག་ཟ་གི་སྙན་ཞུ་24། དེ་ལས་ནང་སྲིད་ཀྱི་སྙན་ཞུ་བདུན་སྙན་ཞུ་འབད་ནུག། དེ་བཟུམ་སྦེ་སྙན་ཞུ་ཚུ་གི་གྲས་ལས་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཐིམ་ཕུག་ལུ་ངན་ལས་ཀྱི་སྙན་ཞུ་48དང་དེ་གི་འོག་ལས་ཆུ་ཁ་ལུ་སྙན་ཞུ་21། དེ་ལས་སྤ་རོ་ལུ་སྙན་ཞུ་15སྙན་ཞུ་འབད་ཡོདཔ་ཨིན་མས། ཏེ་ཁྱད་རིག་དང་འབྲེལ་བའི་ངན་ལས་ཀྱི་སྙན་ཞུ་ཚུ་ནང་ཞི་གཡོགཔ་ཚུ་གི་སྙན་ཞུ་37དང་དེ་གི་ཤུལ་ལས་སྤྱི་གཡོགཔ་ཚུ་ལས་སྙན་ཞུ་30། དེ་ལས་ས་གནས་གཞུང་གི་འགོ་དཔོན་ཚུ་ལས་སྙན་ཞུ་26སྙན་ཞུ་འབད་ནུག། ཞི་གཡོགཔ་ཚུ་གི་སྡེ་ནང་ལས་ངན་ལས་ཀྱི་སྙན་ཞུ་མང་ཤོས་ར་ལྷན་ཁག་ཚུ་ནང་ཐོན་དོ་ཡོདཔ་ད་དེ་ཡང་ལྷན་ཁག་ཚུ་ནང་ངན་ལས་ཀྱི་སྙན་ཞུ་19དང་དེ་གི་འོག་ལས་རྫོང་ཁག་བདག་སྐྱོང་ཚུ་ནང་སྙན་ཞུ་13། དེ་ལས་རང་སྐྱོང་ལས་སྡེ་ཚུ་ནང་སྙན་ཞུ་ཁག་ལྔ་ཐོན་ཡོདཔ་ཨིན་མས། ཏེ་ངན་ལས་ཀྱི་སྙན་ཞུ་322འབད་ས་ལས་སྙན་ཞུ་33དེ་ངན་ལས་ཀྱི་སྙན་ཞུ་འབད་བའི་སྐབས་ལུ་ར་ཞིབ་དཔྱད་འབད་ནི་གི་འོས་འབབ་ཡོདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2014ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྩི་རང་ལུ་ཡིག་ཚང་ཅིག་སྒོ་ཕྱེ་བའི་ཤུལ་ཡིག་ཚང་འདི་གིས་ཁྱིམ་རྐྱབ་ནི་དང་ཆུ་བཀལ་ནི་གི་ལས་འགུལ་དེ་ལས་གོང་མཐོ་བའི་ཤིང་འབྲས་ཀྱི་ལྕངམ་བཀྲམ་ནི་ཚུ་བརྩིས་ཏེ་སྦེ་མི་སྡེའི་འཚོ་བའི་ལས་འགུལ་ཁག་ལེ་ཤ་ཅིག་ར་འགོ་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་ཚུ་ལུ་བརྟེན་ཏེ་མི་ཚུ་ལུ་ཕན་སྦོམ་སྦེ་ཐོགས་ཏེ་ཡོད་པའི་ནང་ལས་འོང་འབབ་ཉུང་སུ་འབད་མི་མི་སེར་ཚུ་གི་འཚོ་བའི་གནས་ཚད་ཡར་དྲག་བཏང་ནི་ལུ་ཕན་ཐོགས་ནུག། ད་རེས་གཞི་ཚོགས་ཀྱི་ཡིག་ཚང་དེ་གིས་རྩི་རང་ལུ་བར་གཞུང་སྟོད་སྤྱི་འོག་ནང་ལུ་འཐུང་ཆུ་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རེས་བར་གཞུང་སྟོད་སྤྱི་འོག་གི་ཁྱིམ་གུང་པ་30དེ་ཅིག་གི་དོན་ལུ་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་ཆུ་ལི་ཊར་50000ཤོང་པའི་ཆུ་མཛོད་ཅིག་རྐྱབ་དོ་ཡོདཔ་ད་དེ་གིས་མི་200ལྷགཔ་ཅིག་ལུ་ཆུ་མ་ལང་ལངམ་སྦེ་བཀྲམ་ཚུགས་ནི་ཨིན་མས། ལས་འགུལ་དེ་ལུ་ཏཱ་ར་ཡ་ན་གཞི་ཚོགས་ཀྱིས་དངུལ་ཀྲམ་འབུམ་12དེ་ཅིག་འགྲོ་སོང་བཏང་དོ་ཡོདཔ་ད་ལས་འགུལ་དེ་ཤུལ་མའི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་བའི་རྩིས་ཨིན་མས། ཏེ་ལས་འགུལ་གྱི་དོན་ལུ་བཟོ་སྐྲུན་གྱི་རྒྱུ་ཆ་ཚུ་གཞི་ཚོགས་ཀྱིས་བྱིན་དོ་ཡོདཔ་ད་བུང་ལ་ཚུ་མི་སེར་ཚུ་གིས་འབདཝ་ཨིན་མས། अहिले चाहिँ यस्तो छ सर, हामीलाई पहिले चाहिँ पानीको दुःख थियो। ཧེ་མ་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཡོད། ཏེ་ད་རེས་ཀྱི་ལས་འགུལ་འདི་གིས་ཆུ་མཛོད་སྦོམ་ཡོདཔ་ལས་ཆུ་ལངམ་སྦེ་ཐོབ་པའི་རེ་བ་ཡོད། ཏེ་ཆུ་འདི་ར་ལངམ་སྦེ་ཐོབ་ཚུགས་པ་ཅིན་ལཱ་ཚུ་འཇམ་ཏོང་ཏོ་འོང་ནི་མས། तर अहिले चाहिँ यो ट्याङ्कीले गर्दा चाहिँ हामीलाई ལི་ཊར་50་གི་འབད་བ་ཅིན་འདི་ལང་ནི་འཇོམས་མེ་ར་མནོཝ་མས་ལགས་སར། ཊེང་ཀི་འདི་ཆུང་ཀུ་ཅིག་འདི་ལགས་ཧེ་མ་གི་འབད་བ་ཅིན། ད་ལྟོ་འབད་བ་ཅིན་སྦོམ་ཡི་ཨ་ནི་འབད་བ་ཅིན་ཨིས་ཊོག་འགྱོ་འོང་ཟེར་མནོཝ་མས་ལགས་སར། ད་མི་འདི་ཚུ་ཕྱུགཔོ་མེད་སྨོ་ཤིག་ལགས། མ་དངུལ་གྱི་དཀའ་ངལ་ཡི་ཁར་འབད་བ་ཅིན་སྨོ་ཤིག་ལགས། ད་མ་དངུལ་འཐེན་མ་ཚུགས། ཨ་ནི་འབདཝ་ད་སྟབས་མ་བདེཝ་འདི་མ་དངུལ་ནང་འདུག་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཅ་ལ་འདི་ཚུ་ག་ར་ཐོབ་དོ་ང་བཅས་ཀྱིས་གདོང་ཁར་འཐེན་སྦེ་ལཱ་འབད་གེ་ཟེར་སླབ་སྟེ་གདོང་ཁར་འཐེན། ད་ལྟོ་ད་ཨ་ནི་ཚཝ་ད་འབདན་མ་ཤེས་ལགས་སར། ཚེ་ཚེ་གི་འབད་རུང་ག་ཅི་གི་རིགས་ད་ལའིབ་སི་ཊོག་འབད་རུང་ག་ཅི་གི་ཕཱམ་འདི་ཚུ་ཡོད་རུང་ཨ་ནི་གིས་འབད་མི་ཚུགས་ག་ཟེར་མནོ་བསམ་ཅིག་ཡོད་ལགས་སར། ང་བཅས་རྒེད་འོག་གི་ཁ་ཐུག་ལས་འབད་མ་པ་རྫབ་ཚུལ་ཅིག་འབད་ཡི་ལགས། འབད་ནི་འདི་ཨིན་འདི་གིས་འབད་རུང་ར་གནམ་མེད་ས་མེད་ཊེང་ཀི་སྦོམ་རྐྱབ་ནི་གི་དོན་ལས་འདི་མ་དངུལ་མངམ་བྱུང་ནི་འདི་གིས་རྒེད་འོག་གི་ཁ་ཐུག་ལས་ཏེ་ཏེ་རྫབ་ཚུལ་འབད་མ་ཚུགས་པར་ཡོད། དེ་འབདཝ་ད་ལུ་ད་ལྟོ་ད་ལྟོ་གི་དུས་རབས་ལས་འབད་ནི་ང་བཅས་ནཱ་ཏཱ་ར་ཡ་ན་ཨི་ཀི་ལས་འགུལ་གྱིས་སྦེ་ང་བཅས་ལུ་རྫབ་ཚུལ་ཅིག་མ་བཏུབ་བཏུབ་གནང་བ་ལས་བྱིན་གནང་བ་ལས་བརྟེན་ཏེ་གིས་སྦེ་ང་བཅས་ལུ་ད་གནམ་མེད་ས་མེད་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། སྤྱི་འོག་དེ་ནང་ལུ་འཐུང་ཆུའི་དཀའ་ངལ་ཡོད་པའི་ནང་ལས་ཡང་གནམ་ས་སྐམ་རྡོ་སྐམ་འབད་བའི་དུས་ལུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་གིས་འབད་བ་ཅིན་དེ་སྦེ་ཆུའི་དཀའ་ངལ་ཐོན་མི་དེ་ཡང་ཆུའི་རྐ་སྐམ་མི་དང་སྤྱི་འོག་ནང་ལུ་ཆུ་མཛོད་སྦོམ་ཅིག་མེད་ནི་དེ་གིས་ཨིན་ཟེར་བཤད་ཅི། ཨི་ཀི་གི་ལས་འགུལ་གྱིས་སྦེ་ཞིབ་དཔྱད་རྐྱབ་པར་འོངམ་ད་ལུ་ལགས། དེ་ནང་བར་གཞུང་སྟོད་ཟེར་མི་འདི་ལུ་མི་སེར་ལུ་འཐུང་ཆུ་གི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ཨིན་ལགས། འདི་ཐོག་ཁ་ལས་ཆུ་གི་རྐ་ཡང་མིན་འདུག་ཟེར་ཞུ་ནི་ཨིན་ལགས། འདི་ཐོག་ཁར་འཛིན་སྐྱོང་འདི་ཡང་ཏེ་ལེགས་ཤོམ་ཅིག་སྦེ་འགྱོ་མ་བཏུབ་པས་ཟེར་ཞུ་ནི་ཨིན་ལགས། ཏེ་ཨིན་ནི་འདི་ནཱ་ད་ལྟོ་སི་མེནཊ་གིས་སྦེ་ཊེང་ཀི་ཆུང་ཀུ་ཅིག་རྐྱབ་མི་འདི་ར་གཞུང་གིས་གནང་ནུག་ལགས། ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་ཡོད་པའི་འཐུང་ཆུའི་རྐ་གི་ལྟག་ལུ་ཆར་ཆུ་བསག་ནིའི་དོན་ལས་གལ་སྲིད་བཅད་ནི་གི་ལཱ་ཡང་ཆ་རོགས་འབད་ནི་ཨིན་མས། ཏེ་འཐུང་ཆུའི་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་ཡང་འཇར་མ་ནི་ལུ་ཡོད་པའི་International Climate Initiative ཟེར་མི་ལས་སྡེ་གིས་འཛམ་གླིང་རི་དྭགས་མ་དངུལ་བརྒྱུད་དེ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནིའི་དོན་ལུ་རྫོང་ཁག་ཆ་མཉམ་ནང་ལུ་ཨམ་སྲུ་དང་ཨ་ལུ་ཉེན་སྲུང་གི་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ཉེན་སྲུང་གི་ཡིག་ཚང་གཞི་བཙུགས་འབད་མི་རྫོང་ཁག་མཇུག་ར་ལྷུན་རྩེ་ཨིན་མས། ཡིག་ཚང་འདི་ཚུ་ཡང་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་དང་དེ་ཚུ་བྱུང་བའི་སྐབས་ལུ་གདོང་ལེན་འབད་ནི་གི་རིག་རྩལ་ལྡན་པའི་ལཱ་འབད་མི་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་རྫོང་ཁག་ག་ར་ནང་ཉེན་སྲུང་གི་ཡིག་ཚང་རེ་རེ་དང་སྤ་རོ་དང་ཕུན་ཚོགས་གླིང་དེ་ལས་ཐིམ་ཕུག་ལུ་ཨམ་སྲུ་དང་ཨ་ལུའི་ཉེན་སྲུང་སྡེ་ཚན་གསུམ་ཡོདཔ་ཨིན་མས། ཏེ་ལྟེ་བ་འདི་ཚུ་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་རྒྱལ་གཞུང་འབྲུག་གི་འགག་སྡེ་གིས་གཞི་བཙུགས་འབད་ནུག། ཨམ་སྲུ་དང་ཨ་ལུའི་ཉེན་སྲུང་སྡེ་ཚན་དང་པ་འདི་སྤྱི་ལོ་2007ལུ་ཐིམ་ཕུག་གི་འགག་སྡེའི་ཡིག་ཚང་ནང་གཞི་བཙུགས་འབད་ཡོདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱི་ལོ་2007ལས་2024གི་བར་ན་ཨམ་སྲུ་12650ལྷགཔ་ཅིག་དང་ཨ་ལུ་3750མ་ལངམ་ཅིག་ཕོ་མོའི་རྩུབ་སྤྱོད་དང་འབྲེལ་བའི་ཉམས་རྒུད་སྦེ་ཉེན་སྲུང་ཡིག་ཚང་དང་ལྟེ་བ་ཚུ་ལས་རྒྱབ་སྐྱོར་ལེན་ཡོདཔ་ཨིན་མས། ཡིག་ཚང་དང་ལྟེ་བ་འདི་ཚུ་གིས་རྩུབ་སྤྱོད་དང་ལོག་སྤྱོད་དེ་ལས་ཉེས་ཚོང་ཚུ་བྱེད་ནི་ཚུ་མར་ཕབ་འབད་ནིའི་དོན་ལུ་རྩུབ་སྤྱོད་ནང་ཚུད་མི་ཨ་ལུ་དང་རྫོང་དཔང་དེ་ལས་ཁྲིམས་འགལ་འབད་མི་ཚུ་ལུ་ཡང་རྒྱབ་སྐྱོར་འབདཝ་ཨིན་མས། དེ་བཟུམ་མའི་ཡིག་ཚང་དང་ཞབས་ཏོག་ཚུ་ཁག་ཆེ་བའི་སྐོར་ལས་སྤྱི་ལོ་2005ལུ་ཨམ་སྲུ་དང་ཨ་ལུ་དང་མཐུན་པའི་འགག་སྡེ་བྱ་རིམ་ཚུ་གི་སྐོར་ལས་རྒྱལ་ཡོངས་གྲོས་བསྟུན་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། དེ་ཅིག་ལྷུན་རྩེ་ལུ་ཡིག་ཚང་གཞི་བཙུགས་འབད་བའི་ཁར་མགར་ས་དང་པདྨ་དགའ་ཚལ་ལུ་ཡང་ཉེན་སྲུང་ཡིག་ཚང་གཉིས་བཙུགས་ཡོདཔ་ཨིན་མས། ལྷུན་རྩེ་རྫོང་ཁག་འདི་ས་གནས་གཞན་མི་དང་ཕྱདཔ་ད་ལུ་མཇུག་ར་ཉེན་སྲུང་ལས་འཛིན་འདི་མཇུག་ར་ནཱ་འབད་དགོ་མི་འདི་ཡང་གཞན་མི་རྫོང་ཁག་དང་ཕྱདཔ་ད་ལུ་ང་བཅས་ར་ལྷུན་རྩེ་རྫོང་ཁག་ནང་ལུ་མི་རློབས་ལས་བཅད་དེ་འབད་ཟེར་ཅི་རུང་ཡང་14000དེ་ཅིག་ལས་མིན་འདུག་ལགས། ད་འདི་ནཱ་བཞུགས་མི་གཏན་འཁེལ་སྦེ་བཞུགས་མི་ད་རུང་འདི་བ་ཉུང་སུ་ཅིག་འབད་ནི་འདི་གིས་ཀི་རའིམ་རེཊ་ཟེར་མི་ལགས་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཉུང་དྲགས་འབད་ནི་འདི་གིས་ཨ་ནི་ཨིན་པས་ཟེར་ཞུ་ནི་ལགས། ད་ད་རེས་ནངས་ཅིག་ནཱ་ཕྱི་འདི་ཡོད་མི་གི་ཉེན་སྲུང་ལས་ཚན་འདི་གི་སྐོར་ལས་ཧ་གོ་ཞིནམ་ལས་མི་སེར་ཆ་ཁྱབ་ཀྱིས་དོན་བཟང་འདི་གིས་ཁོང་ར་དཀའ་ངལ་ཡོད་མི་ཆ་ཁྱབ་ཀྱིས་དོན་བཟང་འདི་གིས་འོང་འདི་གིས་སྦེ་ང་བཅས་ནཱ་ལས་ཞབས་ཏོག་ཏེ་ཚུགས་འོང་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། ཉེན་སྲུང་ཡིག་ཚང་ཚུ་ནང་གནད་དོན་མང་ཤོས་ཅིག་ར་ནང་གི་རྩུབ་སྤྱོད་དང་སྐྱབས་གནས་ཚུ་ནང་བཏང་དགོ་མི་དེ་ལས་སེམས་ཁམས་ཀྱི་རྒྱབ་སྐྱོར་འཚོལ་མི་ཚུ་ཐོན་དོ་ཡོདཔ་ཨིན་མས། ད་རུང་ཡིག་ཚང་དེ་ཚུ་གིས་ཨམ་སྲུ་དང་ཨ་ལུ་ཚུ་ལུ་གསོ་བའི་སྨན་བཅོས་དང་མི་སྡེ་ཞབས་ཏོག་ནང་བཏང་ནི་དེ་ལས་གནད་དོན་ལ་ལུ་ཅིག་ནང་ཨ་ལུ་ཚུ་གི་དོན་ལས་སློབ་གྲྭ་འཚོལ་བྱིན་ནི་གི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་ནང་ཁོང་ཆ་ཁྱབ་ཀྱིས་དྲང་ཁྲིམས་དང་མི་སྡེ་ཞབས་ཏོག་བྱིན་མི་དཔེར་ན་པདྨ་ལྟེ་བ་དང་མི་སྡེ་ལས་ཚོགས་གཞན་མི་ཚུ་བཟུམ་གྱི་བར་ན་མཉམ་འབྲེལ་ཡར་དྲག་བཏང་ནི་གི་ལཱ་ཚུ་འབད་འོང་ཟེར་བཀོད་ནུག། ད་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུའི་དོན་ལུ་སྐྱིན་ཅུང་བསྐྱར་གསོ་དང་མི་སྡེ་ནང་ལོག་སྟེ་གྲལ་ཁར་བཙུགས་ནིའི་ལཱ་འགོ་ཚུ་སྒྲིག་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀ་ཏར་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རིས་གྲུབ་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ཏེ་དེ་ཡང་བྷ་རེན་གྱིས་རན་175བཟོ་ཚུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་རན་85ལས་བརྒལ་བཟོ་མ་ཚུགས་པས། ཏེ་ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་འགྲན་བསྡུར་འདི་གི་རྩེད་འགྲན་ཁག་བཞི་འབད་མི་ག་ར་ནང་ཕམ་སོཔ་ཨིན་མས། ཨིན་རུང་འབྲུག་པའི་སྡེ་ཚན་གྱི་ཤུལ་མ་གི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཐའི་ལེནཌ་དང་རྩེད་ནི་ཨིནམ་ལས་ཁོང་ལས་རྒྱལ་ཁ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཞུ་བ་ཅིན་ནངས་པ་རང་ཟླ་དགུ་པའི་24གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལྷ་བའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་དགའ་སྟོན་བརྩི་ནི་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་འཕྲོ་མཐུད་དེ་ར་ཕུལ་འོང་། ག་ར་ལུ་བཀའ་དྲིན་ཆེ། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388 དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དགུ་པའི་25སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བསྐང་བ་དང་29ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17657636 དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་གསར་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་1740773དང་17684086གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་འདི་སྤང་རི་ཟམ་གདོང་གི་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མེ་དང་དུར་མེ་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634002་དང་177067433་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་9པའི་ཚེས་26ལས་གནམ་གང་སྤྱི་ཟླ་11པའི་སྤྱི་ཚེས་26ལས་སྤྱི་ཟླ་12པའི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དེ་བཞིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནགས་ཚལ་གྱི་གནས་སྟངས་ཡར་འཕར་གཏང་ཐབས་དང་ནགས་ཚལ་མེ་རྐྱེན་མར་ཕབ་རྐྱབ་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ནགས་ཚལ་དང་རང་བཞིན་སྲུང་སྐྱོབ་ས་ཁོངས་ཚུ་ནང་ལུ་སའིན་ཊི་ཕིཀ་ཐིན་ནིང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་སྒེར་སྡེ་ཚུ་གིས་དེ་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་ནགས་ཚལ་ཡིག་ཚང་དང་ཡང་ན་སྲུང་སྐྱོབ་ས་ཁོངས་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་རང་སོའི་ཉེ་འདབས་ཀྱི་ནགས་ཚལ་ཡིག་ཚང་གི་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། SK Education Consultancy གིས་ཨོསི་ཊེ་ལི་ཡ་USA ཀེ་ན་ཌ་ནིའུ་ཛི་ལེནཌ་ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། འཕྲོད་བསྟེན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་གསར་གྱི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544་གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་77213300། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་Jai Prakash Associates Limited གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུ་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ལྟ་གེ། ཡ་ཡ། ཨ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེ་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེ་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་ད་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། མ་འབད། ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་བཟི་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚའོ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་བདེ་སྐྱིད། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་བདེ་སྐྱིད་འབད་དེ། མོ། ཤོག་བདེ་སྐྱིད། བདེ་སྐྱིད་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། སྟོན་བྱིན་གེ། ཁྱེད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེ་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་འོང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱེད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་འདི་གིས་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱི་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་ད་བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཇོ། ཕ་ཇོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་ཟེར་བ་ཐེབས་ཅིག་སྦེ་འབད་ད་ཨ་ཇོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཇོ། སྐུ་མཁྱེན་ཟེར་ཞུ་དོ་ཨ་ཇོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་བྱིན་གེ་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝའེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝའེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝའེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད། ཝ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རིགས་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་ རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སི་ཡོ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འཇུ་ནིའི་དོན་སྲུང་ཐབས་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སི་ཡོ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སི་ཡོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སི་ཡོ་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊི་རི་ཨེཊ་ཀྱི་དུང་ཕྱུར་ལུ་ཡོད་པའི་བུདྡྷ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁག་འབག་གི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་བབས་ཡོདཔ་ཨིན་མས། ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་གི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནི་དོན་ལུ་རྫོང་ཁག་ཆ་མཉམ་ནང་ལུ་ཨམ་སྲུ་དང་ཨ་ལུ་ཉེན་སྲུང་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཀ་ཊར་ལུ་སྦེ་འགོ་འདྲེན་འཐབ་མི་ ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་དེ་བྷ་རེན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་ཕབ་སོང་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་དང་ཕྱདཔ་ད་རྩིས་ལོ་2023ལས་2024ལུ་ངན་ལྷད་ཀྱི་སྙན་ཞུ་དེ་20གིས་མར་ཕབ་སོང་ནུག། ཏེ་ལྷན་ཚོགས་ཀྱིས་འབད་བ་ཅིན་དེ་སྦེ་ངན་ལྷད་ཀྱི་སྙན་ཞུ་མར་ཕབ་འགྱོ་མི་དེ་ཡང་རྒྱལ་ཁབ་ནང་འཁོད་ལུ་གོ་བརྡ་གི་ལས་རིམ་དང་ངན་ལྷད་བཀག་ནི་གི་ཐབས་ལམ་གསརཔ་བཏོན་མི་དེ་ལས་ཧེ་མ་གི་བཙག་འཐུ་ནང་ལུ་ངན་ལྷད་ཀྱི་སྙན་ཞུ་མ་ཐོན་ནི་དེ་གིས་ཨིནམ་སྦེ་བཀོད་ནུག། ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལཝ་ད་ལྷན་ཚོགས་ཀྱིས་ངན་ལྷད་ཀྱི་སྙན་ཞུ་མར་ཕབ་འབད་ནི་གི་དོན་ལུ་ལྷན་ཐབས་འབད་ཚུགས་པའི་ལམ་ལུགས་ཞིབ་འཇུག་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལམ་ལུགས་ཞིབ་འཇུག་འབད་མི་དེ་གིས་ངན་ལྷད་ཀྱི་བྱ་ངན་ཚུ་ངོས་འཛིན་འབད་དེ་ལམ་ལུགས་ཚུ་སྒྲིང་སྒྲིང་བཟོ་ནི་དང་ངན་ལྷད་མར་ཕབ་འབད་ནི་གི་དོན་ལུ་རྒྱབ་སྣོན་འབདཝ་ཨིན་མས། རྩིས་ལོ་2023ལས་2024ལུ་ལྷན་ཚོགས་ལུ་ངན་ལྷད་ཀྱི་སྙན་ཞུ་ཚུ་གི་གྲས་ལས་མང་ཤོས་ཅིག་ར་དབང་ཚད་ལོག་སྤྱོད་འབད་ནི་དང་དེ་གི་འོག་ལས་ལྐོག་ཟ་དང་ནང་སྲིད་ཀྱི་སྙན་ཞུ་ཚུ་ཡོདཔ་ཨིན་མས། དེ་ཡང་དབང་ཚད་ལོག་སྤྱོད་ཀྱི་སྙན་ཞུ་90དང་ལྐོག་ཟ་གི་སྙན་ཞུ་24དེ་ལས་ནང་སྲིད་ཀྱི་སྙན་ཞུ་བདུན་སྙན་ཞུ་འབད་ནུག། དེ་བཟུམ་སྦེ་སྙན་ཞུ་ཚུ་གི་གྲས་ལས་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཐིམ་ཕུག་ལུ་ངན་ལྷད་ཀྱི་སྙན་ཞུ་48དང་དེ་གི་འོག་ལས་ཆུ་ཁ་ལུ་སྙན་ཞུ་21དེ་ལས་སྤ་རོ་ལུ་སྙན་ཞུ་15སྙན་ཞུ་འབད་ཡོདཔ་ཨིན་མས། ཏེ་ཁྱད་རིག་དང་འབྲེལ་བའི་ངན་ལྷད་ཀྱི་སྙན་ཞུ་ཚུ་ནང་ཞི་གཡོགཔ་ཚུ་གི་སྙན་ཞུ་37དང་དེ་གི་ཤུལ་ལས་སྤྱི་གཡོགཔ་ཚུ་ལས་སྙན་ཞུ་30དེ་ལས་ས་གནས་གཞུང་གི་འགོ་དཔོན་ཚུ་ལས་སྙན་ཞུ་26སྙན་ཞུ་འབད་ནུག། ཞི་གཡོགཔ་ཚུ་གི་སྡེ་ནང་ལས་ངན་ལྷད་ཀྱི་སྙན་ཞུ་མང་ཤོས་ར་ལྷན་ཁག་ཚུ་ནང་ཐོན་དོ་ཡོདཔ་ད་དེ་ཡང་ལྷན་ཁག་ཚུ་ནང་ངན་ལྷད་ཀྱི་སྙན་ཞུ་19དང་དེ་གི་འོག་ལས་རྫོང་ཁག་བདག་སྐྱོང་ཚུ་ནང་སྙན་ཞུ་13དེ་ལས་རང་སྐྱོང་ལས་སྡེ་ཚུ་ནང་སྙན་ཞུ་ཁག་ལྔ་ཐོན་ཡོདཔ་ཨིན་མས། ཏེ་ངན་ལྷད་ཀྱི་སྙན་ཞུ་322འབད་ས་ལས་སྙན་ཞུ་33དེ་ངན་ལྷད་ཀྱི་སྙན་ཞུ་འབད་བའི་སྐབས་ལུ་ར་ཞིབ་དཔྱད་འབད་ནི་གི་འོས་འབབ་ཡོདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2014ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྩི་རང་ལུ་ཡིག་ཚང་ཅིག་སྒོ་ཕྱེ་བའི་ཤུལ་ཡིག་ཚང་འདི་གིས་ཁྱིམ་རྐྱབ་ནི་དང་ཆུ་བཀལ་ནི་གི་ལས་འགུལ་དེ་ལས་གོང་མཐོ་བའི་གི་ཤིང་འབྲས་ཀྱི་ལྕངམ་བཀྲམ་ནི་ཚུ་བརྩིས་ཏེ་མི་སྡེ་ཚུ་གི་ལས་འགུལ་ཁག་ལེ་ཤ་ཅིག་ར་འགོ་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་ཚུ་ལུ་བརྟེན་མི་ཚུ་ལུ་ཕན་སྦོམ་སྦེ་ཐོགས་ཏེ་ཡོད་པའི་ནང་ལས་འོང་འབབ་ཉུང་སུ་འབད་མི་མི་སེར་ཚུ་གི་འཚོ་བའི་གནས་ཚད་ཡར་དྲག་བཏང་ནི་ལུ་ཕན་ཐོགས་ནུག། ཏེ་ད་རེས་གཞི་ཚོགས་ཀྱི་ཡིག་ཚང་འདི་གིས་རྩི་རང་ལུ་བར་གཞུང་སྟོད་སྤྱི་འོག་ནང་འཐུང་ཆུ་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རེས་བར་གཞུང་སྟོད་སྤྱི་འོག་གི་ཁྱིམ་གུང་པ་30དེ་ཅིག་གི་དོན་ལུ་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་ཆུ་ལི་ཊར་སྟོང་ཕྲག་50ཤོང་པའི་ཆུ་མཛོད་ཅིག་རྐྱབ་དོ་ཡོདཔ་ད་དེ་གིས་མི་200ལྷགཔ་ཅིག་ལུ་ཆུ་མ་ལང་ལངམ་སྦེ་བཀྲམ་ཚུགས་ནི་ཨིན་མས། ལས་འགུལ་དེ་ལུ་ཏཱ་ར་ཡ་ན་གཞི་ཚོགས་ཀྱིས་དངུལ་ཀྲམ་འབུམ་12དེ་ཅིག་འགྲོ་སོང་བཏང་དོ་ཡོདཔ་ད་ལས་འགུལ་དེ་ཤུལ་མའི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་བའི་རྩིས་ཨིན་མས། ཏེ་यस्तो छ सर, हामीलाई पहिले चाहिँ पानीको दुःख थियो। ཧེ་མ་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཡོད། ཏེ་ད་རེས་ཀྱི་ལས་འགུལ་འདི་གིས་ཆུ་མཛོད་སྦོམ་ཡོདཔ་ལས་ཆུ་ལངམ་སྦེ་ཐོབ་པའི་རེ་བ་ཡོད། ཏེ་ཆུ་འདི་ར་ལངམ་སྦེ་ཐོབ་ཚུགས་པ་ཅིན་ལཱ་ཚུ་འཇམ་ཏོང་ཏོ་འོང་ནི་མས། तर अहिले चाहिँ यो ट्याङ्कीले गर्दा चाहिँ हामीलाई ལི་ཊར་50གི་འབད་བ་ཅིན་འདི་ལང་ནི་འཇོམས་མེ་ར་མནོཝ་མས་ལགས་སར། ཊེང་ཀི་འདི་ཆུང་ཀུ་ཅིག་འདི་ལགས་ཧེ་མ་གི་འབད་བ་ཅིན། ད་ལྟོ་འབད་བ་ཅིན་སྦོམ་ཡོད། ཨ་ནི་འབད་བ་ཅིན་ཨིས་ཊོག་འགྱོ་འོང་ཟེར་མནོཝ་མས་ལགས་སར། ད་མི་འདི་ཚུ་ཕྱུགཔོ་མེད་སྨོ་ཤིག་ལགས། མ་དངུལ་གྱི་དཀའ་ངལ་ཨིན་ཁར་འབད་བ་ཅིན་སྨོ་ཤིག་ལགས། ད་མ་དངུལ་འཐེན་མ་ཚུགསཔ་ཨ་ནི་འབདཝ་ད་སྟབས་མ་བདེཝ་འདི་མ་དངུལ་ནང་འདུག་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཅ་ལ་འདི་ཚུ་ག་ར་ཐོབ་དོ། ང་བཅས་ཀྱིས་གདོང་ཁར་འཐེན་སྦེ་ལཱ་འབད་གེ་ཟེར་སླབ་སྟེ་གདོང་ཁར་འཐེན། ད་ལྟོ་ད་ཨ་ནི་ཚཝ་ད་འབདན་མ་ཤེས་ལགས་སར། ཚེ་ཚེ་གི་འབད་རུང་ག་ཅི་གི་རིགས་ད་ལའིབ་སི་ཊོག་འབད་རུང་ག་ཅི་གི་ཕཱམ་འདི་ཚུ་ཡོད་རུང་ཨ་ནི་གིས་འབད་མི་ཚུགས་ག་ཟེར་མནོ་བསམ་ཅིག་ཡོད་ལགས་སར། ང་བཅས་རྒེད་འོག་གི་ཁ་ཐུག་ལས་འབད་མ་རྒྱབ་སྐྱོར་ཅིག་འབད་ཡི་ལགས། འབད་ནི་འདི་ཨིན་དེ་གིས་འབད་རུང་ར་གནམ་མེད་ས་མེད་ཊེང་ཀི་སྦོམ་རྐྱབ་ནི་གི་དོན་ལས་འབད་མ་དངུལ་མངམ་བྱུང་ནི་འདི་གིས་རྒེད་འོག་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་མ་ཚུགས་པར་ཡོད། དེ་འབདཝ་ད་ད་ལྟོ་གི་ཐད་ཁར་ལས་འབད་ནི་ང་བཅས་ནཱ་ཏཱ་ར་ཡ་ན་ཨིག་གི་ལས་འགུལ་གྱིས་སྦེ་ང་བཅས་ལུ་རྒྱབ་སྐྱོར་ཅིག་མ་ཐོབ་ཐོབ་གནང་བ་ལས་རྗེས་གནང་བ་ལས་བརྟེན་ཏེ་གིས་སྦེ་ང་བཅས་ལུ་ད་གནམ་མེད་ས་མེད་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ལགས། སྤྱི་འོག་དེ་ནང་ལུ་འཐུང་ཆུའི་དཀའ་ངལ་ཡོད་པའི་ནང་ལས་ཡང་གནམ་ས་སྐམ་རྡོ་སྐམ་འབད་བའི་དུས་ལུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་གིས་འབད་བ་ཅིན་དེ་སྦེ་ཆུའི་དཀའ་ངལ་ཐོན་མི་དེ་ཡང་ཆུའི་རྐ་སྐམ་མི་དང་སྤྱི་འོག་ནང་ལུ་ཆུ་མཛོད་སྦོམ་ཅིག་མེད་ནི་དེ་གིས་ཨིན་ཟེར་བཤད་ཅི། ཨིག་གི་ལས་འགུལ་གྱིས་སྦེ་ཞིབ་དཔྱད་རྐྱབ་པར་འོངམ་ད་ལུ་ལགས། དེ་ནང་བར་གཞུང་སྟོད་ཟེར་མི་འདི་ལུ་མི་སེར་ལུ་འཐུང་ཆུ་ཨིན་རུང་ཟེར་དཀའ་ངལ་འདུག་ཟེར་ཞུ་ནི་སྦེ་ལགས། འདི་ཐོག་ཁ་ལས་ཆུ་གི་རྐ་ཡང་མིན་འདུག་ཟེར་ཞུ་ནི་སྦེ་ལགས། འདི་ཐོག་ཁར་འཛིན་སྐྱོང་འདི་ཡང་ཨ་ཙི་ལེགས་ཤོམ་ཅིག་སྦེ་འགྱོ་མ་བཏུབ་པས་ཟེར་ཞུ་ནི་སྦེ་ལགས། ཏེ་ཨིན་ནི་འདི་ནང་ད་ལྟོ་སི་མེནཊ་གིས་སྦེ་ཊེང་ཀི་ཆུང་ཀུ་ཅིག་རྐྱབ་མི་འདི་རུང་གཞུང་གིས་གནང་ནུག་ལགས། ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་ཡོད་པའི་འཐུང་ཆུའི་རྐ་གི་ལྟག་ལུ་ཆར་ཆུ་བསག་ནིའི་དོན་ལས་གལ་སྲིད་བཅད་ནི་གི་ལཱ་ཡང་ཆ་རོགས་འབད་ནི་ཨིན་མས། ཏེ་འཐུང་ཆུའི་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་ཡང་འཇར་མ་ནི་ལུ་ཡོད་པའི་International Climate Initiative ཟེར་མི་ལས་སྡེ་གིས་འཛམ་གླིང་རི་དྭགས་མ་དངུལ་བརྒྱུད་དེ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནི་གི་དོན་ལུ་རྫོང་ཁག་ཆ་མཉམ་ནང་ཨམ་སྲུ་དང་ཨ་ལུའི་ཉེན་སྲུང་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ཉེན་སྲུང་ཡིག་ཚང་གཞི་བཙུགས་འབད་མི་རྫོང་ཁག་མཇུག་ར་ལྷུན་རྩེ་ཨིན་མས། ཡིག་ཚང་འདི་ཚུ་ཡང་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་དང་དེ་ཚུ་བྱུང་བའི་སྐབས་ལུ་གདོང་ལེན་འབད་ནི་གི་རིག་རྩལ་ལྡན་པའི་ལཱ་འབད་མི་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་རྫོང་ཁག་ག་ར་ནང་ཉེན་སྲུང་གི་ཡིག་ཚང་རེ་རེ་དང་སྤ་རོ་དང་ཕུན་ཚོགས་གླིང་དེ་ལས་ཐིམ་ཕུག་ལུ་ཨམ་སྲུ་དང་ཨ་ལུའི་ཉེན་སྲུང་སྡེ་ཚན་གསུམ་ཡོདཔ་ཨིན་མས། ཏེ་ལྟེ་བ་འདི་ཚུ་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་རྒྱལ་གཞུང་འབྲུག་གི་འགག་སྡེ་གིས་གཞི་བཙུགས་འབད་ནུག། ཨམ་སྲུ་དང་ཨ་ལུའི་ཉེན་སྲུང་སྡེ་ཚན་དང་པ་འདི་སྤྱི་ལོ་2007ལུ་ཐིམ་ཕུག་གི་འགག་སྡེའི་ཡིག་ཚང་ནང་གཞི་བཙུགས་འབད་ཡོདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱི་ལོ་2007ལས་2024གི་བར་ན་ཨམ་སྲུ་ 12,650ལྷགཔ་ཅིག་དང་ཨ་ལུ་3,750མ་ལངམ་ཅིག་ཕོ་མོའི་རྩུབ་སྤྱོད་དང་འབྲེལ་བའི་ཉམས་རྒུད་སྦེ་ཉེན་སྲུང་ཡིག་ཚང་དང་ལྟེ་བ་ཚུ་ལས་རྒྱབ་སྐྱོར་ལེན་ཡོདཔ་ཨིན་མས། ཡིག་ཚང་དང་ལྟེ་བ་དེ་ཚུ་གིས་རྩུབ་སྤྱོད་དང་ལོག་སྤྱོད་དེ་ལས་ཉེས་ཚོང་ཚུ་བཀག་ནི་དང་དེ་ཚུ་ལུ་ངོས་ལེན་དང་གདོང་ལེན་འབད་མི་གིས་མ་དོ་བར་བདེན་དང་མེད་པར་བཟའ་ཚང་ཁ་འབྱལ་ནི་ཚུ་མར་ཕབ་འབད་ནིའི་དོན་ལུ་རྩུབ་སྤྱོད་ནང་ཚུད་མི་ཨ་ལུ་དང་རྫོང་དཔང་དེ་ལས་ཁྲིམས་འགལ་འབད་མི་ཚུ་ལུ་ཡང་རྒྱབ་སྐྱོར་འབདཝ་ཨིན་མས། དེ་བཟུམ་མའི་ཡིག་ཚང་དང་ཞབས་ཏོག་ཚུ་ཁག་ཆེ་བའི་སྐོར་ལས་སྤྱི་ལོ་2005ལུ་ཨམ་སྲུ་དང་ཨ་ལུ་དང་མཐུན་པའི་འགག་སྡེ་བྱ་རིམ་ཚུ་གི་སྐོར་ལས་རྒྱལ་ཡོངས་གྲོས་བསྟུན་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། དེའི་ཕྱི་ལྷུན་རྩེ་ལུ་ཡིག་ཚང་གཞི་བཙུགས་འབད་བའི་ཁར་མགར་ས་དང་པདྨ་དགའ་ཚལ་ལུ་ཡང་ཉེན་སྲུང་ཡིག་ཚང་གཉིས་བཙུགས་ཡོདཔ་ཨིན་མས། ལྷུན་རྩེ་རྫོང་ཁག་འདི་ས་གནས་གཞན་མི་དང་ཕྱདཔ་ད་ལུ་མཇུག་ར་ཉེན་སྲུང་ལས་འཛིན་འདི་མཇུག་ར་ནཱ་འབད་དགོ་མི་འདི་ཡང་གཞན་མི་རྫོང་ཁག་དང་ཕྱདཔ་ད་ལུ་ང་བཅས་ར་ལྷུན་རྩེ་རྫོང་ཁག་ནང་ལུ་མི་རློབས་ལས་བཅད་དེ་འབད་ས་ཅིག་རུང་ཡང་14000དེ་ཅིག་ལས་མིན་འདུག་ལགས། ད་འདི་ནཱ་བཞུགས་མི་གཏན་འཁེལ་སྦེ་བཞུགས་མི་ད་རུང་འདི་བ་ཉུང་སུ་ཅིག་འབད་ནི་འདི་གིས་ ཀྲའིམ་རེཊ་ཟེརཝ་མས་ལགས། ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཉུང་དྲགས་འབད་ནི་དེ་གིས་ཨ་ནི་ཨིན་པས་ཟེར་ཞུ་ནི་ལགས། ད་ད་རེས་ནངས་ཅིག་ནང་ཕྱེ་སྟེ་ཡོད་མི་གི་ཉེན་སྲུང་ལས་ཚན་འདི་གི་སྐོར་ལས་ཧ་གོ་ཞིནམ་ལས་མི་སེར་ཆ་ཁྱབ་ཀྱིས་དོན་བཟང་འདི་གིས་ཁོང་ར་དཀའ་ངལ་ཡོད་མི་ཆ་ཁྱབ་ཀྱིས་དོན་བཟང་འདི་གིས་འོང་སྟེ་གིས་སྦེ་ང་བཅས་ནཱ་ལས་ཞབས་ཏོག་སྟེར་ཚུགས་འོང་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། ཉེན་སྲུང་ཡིག་ཚང་ཚུ་ནང་གནད་དོན་མང་ཤོས་ཅིག་ར་ནང་གི་རྩུབ་སྤྱོད་དང་སྐྱབས་གནས་ཚུ་ནང་བཏང་དགོ་མི་དེ་ལས་སེམས་ཁམས་ཀྱི་རྒྱབ་སྐྱོར་འཚོལ་མི་ཚུ་ཐོན་དོ་ཡོདཔ་ཨིན་མས། ད་རུང་ཡིག་ཚང་དེ་ཚུ་གིས་ཨམ་སྲུ་དང་ཨ་ལུ་ཚུ་ལུ་གསོ་བའི་སྨན་བཅོས་དང་མི་སྡེ་ཞབས་ཏོག་ནང་བཏང་ནི་དེ་ལས་གནད་དོན་ལ་ལུ་ཅིག་ནང་ཨ་ལུ་ཚུ་གི་དོན་ལས་སློབ་གྲྭ་འཚོལ་བྱིན་ནི་གི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་མཉམ་འབྲེལ་གྱིས་གནས་ཚུལ་གསར་བཏོན་ཅིག་བཏང་མི་ནང་ཁོང་ཆ་ཁྱབ་ཀྱིས་དྲང་ཁྲིམས་དང་མི་སྡེ་ཞབས་ཏོག་བྱིན་མི་དཔེར་ན་པདྨ་ལྟེ་བ་དང་མི་སྡེ་ལས་ཚོགས་གཞན་མི་ཚུ་བཟུམ་གྱི་བར་ན་མཉམ་འབྲེལ་ཡར་དྲག་བཏང་ནི་གི་ལཱ་ཚུ་འབད་འོང་ཟེར་བཀོད་ནུག། ད་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུའི་དོན་ལུ་ཀུན་སྤྱོད་བསྐྱར་གསོ་དང་མི་སྡེ་ནང་ལོག་སྟེ་གྲལ་ཁར་བཙུགས་ནིའི་ལཱ་འགོ་ཚུ་སྒྲིག་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་ཀླུ་མང་རྒེད་འོག་གི་མཁར་ཕུག་ཀུ་རུ་ཆུ་ལུ་སྨད་སྤྱི་འོག་གི་མི་སེར་ཚུ་གིས་སེམས་བྱུང་གི་རི་ཡོངས་གྲགས་ལུ་ར་ཇ་མ་ཟེར་སླབ་མི་གི་ལཱ་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ཧེ་མ་གི་ལོ་དག་པ་ཅིག་ནང་ལུ་སེམས་བྱུང་འདི་ལུ་བརྟེན་མི་སེར་ཚུ་གིས་འོང་འབབ་ཧ་ལམ་བཟོ་ཚུགས་ཏེ་ཡོདཔ་ཨིན་མས། སེམས་བྱུང་འདི་བཙོང་ནི་གི་ཐད་ལུ་ཚོང་ལམ་གྱི་དཀའ་ངལ་མེདཔ་ལས་མི་སེར་ཚུ་གིས་ལོ་རེ་ནང་ལུ་འོང་འབབ་དངུལ་ཀྲམ་70000་དེ་རེ་བཟོ་ཚུགས་ནུག། མཁར་ཕུག་ཀུ་རུ་ཆུ་ལུ་སྨད་སྤྱི་འོག་ནང་སེམས་བྱུང་འདི་ལེགས་ཤོམ་སྦེ་འཚོ་བཏུབ་མ་ཚད་ཚོང་ལམ་གྱི་སྟབས་མ་བདེཝ་ཚུ་ཡང་མེདཔ་ལས་མི་སེར་ཚུ་གིས་སེམས་བྱུང་འདི་གི་ལཱ་འབད་ནི་འགོ་བཙུགས་ནུག། ཏེ་ད་རེས་མི་སེར་ལ་ལུ་ཅིག་སེམས་བྱུང་བཏོག་ནི་འགོ་བཙུགས་ཏེ་ཡོད་རུང་ལ་ལུ་ཅིག་གཡུག་པའི་སྒང་ཨིན་མས། སེམས་བྱུང་བཏབ་ནི་གི་ལཱ་ཚུ་ཡང་སྤྱི་ཟླ་7པའི་ནང་ལས་འགོ་བཙུགསཔ་ཨིན་མས། ཏེ་མ་གཞི་མི་སེར་ཚུ་ལུ་མི་དང་རི་དྭགས་སེམས་ཅན་གྱི་བར་ན་ཡང་སྟབས་མ་བདེཝ་ཚུ་ཐོན་དོ་ཡོད་རུང་སེམས་བྱུང་འདི་གོང་ལེགས་ཤོམ་ཐོབ་ལས་མི་སེར་ཚུ་གིས་དང་སྣང་བསྐྱེད་དེ་སྦེ་སེམས་བྱུང་གི་ལཱ་འབདཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སེམས་བྱུང་འདི་ཚོང་འབྲེལ་གྱི་དོན་ལུ་ལཱ་འབད་དེ་ལོ་ལྔ་ལྷགཔ་ཅིག་ཡར་སོང་ནུག། ཀླུ་མང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་རྒེད་འོག་གི་སེམས་བྱུང་གི་སོན་ཚུ་ལོ་དག་པ་ཅིག་གི་ཧེ་མ་བཀྲམ་ཡི་ཟེར་ཨིན་མས། ཏེ་སེམས་བྱུང་འདི་ཀེ་ཇི་གང་ག་ལུ་དངུལ་ཀྲམ་81ད་100གི་བར་ན་ཐོབ་ཨིན་མས། ཡང་ལྷན་ཏེ་50ཕང་བཟང་གིན་མྱོང་པ་ཆོ་ལགས། ན་ཧིང་ང་གིས་དངུལ་ཀྲམ་50000ལྷགཔ་ཅིག་ཐོབ་ཅི། དུས་ཅི་ག་དེམ་ཅིག་ཐོབ་ག་སླབ་མི་ཤེས་པས། ཁྱིམ་ནང་ལོ་གཅིག་གི་ཟད་འགྲོ་ཆ་མཉམ་སེམས་བྱུང་བཙོང་སྟེ་བཏང་དོ། སེམས་བྱུང་འདི་ལས་འོང་འབབ་ལེགས་ཤོམ་བཟོ་ཚུགསཔ་ལས་ང་གིས་རྒྱ་སྦོམ་སྦེ་ལཱ་འབད་ནི་འགོ་བཙུགས་ཡི། མ་པ་ང་གིས་ཚོད་བསྲེ་གཞན་ཚུ་ཡང་ལཱ་འབད་དོ། ཨིན་རུང་རྒྱ་སྦོམ་སྦེ་འབད་ནི་མེད། ནཱ་ལུ་ཚོད་བསྲེ་གཞན་མི་ཚུ་ཉོ་མི་དེ་ཅིག་ར་མི་འོང་པས། ཨིན་རུང་སེམས་བྱུང་ཉོ་མི་ཚུ་ཁྱིམ་གྱི་སྒོ་ཁར་ར་འོངམ་ཨིན་མས། ན་ཧིང་དངུལ་ཀྲམ་65000་དེ་ཅིག་བཟོ་ཡི། མི་སེར་ཚུ་གིས་སེམས་བྱུང་ཚུ་ཁྱིམ་གྱི་སྒོའི་རྩ་བ་ལས་ར་བཙོང་དོ་ཡོད་རུང་ལ་ལུ་ཅིག་གིས་སྦོ་ལོགས་ཁའི་རྫོང་ཁག་ཚུ་ནང་འབགཔ་ཨིན་མས། ཏེ་ཀླུ་མང་རྒེད་འོག་ནང་ཁྱིམ་གུང་པ་100དེ་ཅིག་གིས་ས་ཆ་ཨེ་ཀར་35དེ་ཅིག་ནང་སེམས་བྱུང་གི་ལཱ་འབད་དོ་ཡོདཔ་ད་ན་ཧིང་རྒེད་འོག་དེ་ནང་ལས་སེམས་བྱུང་ཊཱན་18དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གྲོང་གསེབ་གཡུས་ཁ་གི་མི་སེར་ཚུ་འཚོ་བ་སྐྱོང་ནི་གི་དོན་ལུ་སོ་ནམ་དང་སྒོ་ནོར་ལུ་བརྟེན་དགོཔ་ཨིན། ཏེ་པདྨ་དགའ་ཚལ་ནོར་བུ་སྒང་རྒེད་འོག་ནང་ལུ་ཡང་མི་ཚུ་ཚལ་ལུ་གི་ཐོན་ཤུགས་མར་ཕབ་འགྱོ་བའི་གི་ཤུལ་ཚལ་ལུ་གི་ལཱ་འདི་བཞག་སྟེ་སྦེ་སྒོ་ནོར་གསོ་ནི་གི་ལཱ་འབད་ནི་འགོ་བཙུགས་ནུག། ཨིན་རུང་འཕྲལ་ཁམས་ཅིག་ཁར་ལུ་གཅན་གཟན་སྟག་ཚུ་གིས་ནོར་སེམས་ཅན་ཚུ་ལུ་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་ཡོདཔ་སྦེ་བཤད་ཅི། པདྨ་དགའ་ཚལ་ཉིན་ཤིང་འབོ་རང་དང་ནོར་བུ་སྒང་གི་མི་སེར་ཚུ་ལོ་ངོ་བཅུ་ཕྲག་མ་ལངམ་ཅིག་ས་གནས་ཀྱི་སྒོ་ནོར་སྡེ་ཚན་བརྒྱུད་དེ་ནོར་སེམས་ཅན་གསོ་སྡོད་ནུག། དེ་གིས་སྦེ་མི་མང་ཤོས་ཅིག་ར་འོང་འབབ་གཙོ་བོ་སྒོ་ནོར་གསོ་སྐྱོང་ལུ་བརྟེན་ཏེ་བཟོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ལས་གཅན་གཟན་སྟག་ཚུ་གཡུས་སྒོ་ནང་ཐོན་ཏེ་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་ཡོདཔ་སྦེ་བཤད་ཅི། ནོར་ཚུ་ནགས་ཚལ་ནང་མ་བཏང་པར་ཁྱིམ་གྱི་རྩ་བར་བཏགས་བཞག་སྟེ་འབད་རུང་གནོདཔ་བཀལཝ་མས། མི་ལུ་ཡང་གནོདཔ་མི་བཀལ་ག་མནོ་ཚ་གྱང་ལངམ་མས། ང་བཅས་ལོ་རྒས་སོངམ་ལས་འཚོ་བ་སྐྱོང་ནིའི་ཐབས་ནོར་ལས་བརྒལ་གཞན་མེད། ནོར་འདི་ཡང་སྟག་གིས་ནདཔ་བཏོན་ཡོདཔ་ལས་གནམ་མེད་ས་མེད་ཚ་གྱང་ལངས་ཏེ་ཡོད། ནོར་འདི་བསད་ཡོདཔ་ལས་ཁྱིམ་གྱི་ཕྱི་ཁར་ཡང་འཐོན་མི་ཚུགས་པས། སྟག་འདི་ལམ་བདའ་སྟེ་ཡར་མར་འགྱོ་དོ་ཡོདཔ་ལས་ང་བཅས་ཡང་འདྲོག་སྟེ་ཁྱིམ་ནང་ལས་འཐོན་མི་ཚུགས་པས། ད་རུང་མི་ཚུ་སེམས་ཅན་སྟག་གིས་གནོདཔ་བཀལ་མི་ལུ་བརྟེན་ནོར་སེམས་ཅན་ཚུ་གིས་མ་དོ་བར་མིའི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་བཤད་ཅི། ཧེ་མ་ང་བཅས་ཕར་ཚུར་འགྱོཝ་ད་སྟབས་མ་བདེཝ་ག་ནི་ཡང་མེད། ད་ཨམ་སྲུ་ཚུ་ཞིང་ཁར་འགྱོ་ནི་ཡང་འདྲོགཔ་མས། གནས་སྟངས་སོ་སོ་ཅིག་ལུ་འགྱུར་ཡོདཔ་ལས་ང་བཅས་ག་ར་ཚ་གྱང་ལང་སྟེ་ཡོད། ང་བཅས་སྐྱིན་འགྲུལ་ལོག་བཏབ་དགོཔ་ཡོད། ནོར་རེ་རེ་ལུ་གོང་ཚད་འདི་དངུལ་ཀྲམ་30000དང་40གི་བར་ན་སླབ་མས། འགྲོ་སོང་མང་ཧེང་ཟེརཝ་ཅིག་བཏང་བའི་ཤུལ་ད་རེས་གནས་སྟངས་ལཱ་ཁག་ཅིག་སྦེ་ཡོད། སེམས་ཅན་དག་གིས་ད་རེས་སྐབས་ཅིག་གཡུས་ཁ་ལས་ཕར་ཉིམ་དཀར་པོའི་ནང་ལུ་ཡང་ཐོན་ཏེ་སྒོ་ནོར་སེམས་ཅན་ལུ་གནོདཔ་བཀལ་ནི་འགོ་བཙུགས་ཡོདཔ་ལས་དེ་གིས་ང་བཅས་མི་སེར་ཚུ་ལུ་འབྱུང་གི་ཕོག་ཡོདཔ་མ་ཚད་སེམས་ཁ་ལུ་ཡང་ཚ་གྱང་ཆེ་བའི་གནད་དོན་ཅིག་ལུ་གྱུར་ཏེ་ཡོད་ཟེར་ཞུ་ནི། མ་འོངས་སྒོ་ནོར་གསོ་སྐྱོང་འབད་ནི་ལུ་ཡང་སྤྲོ་བ་མི་ཐོན་ནི་མས་ཟེར་ཞུ་ནི། ཏེ་མི་སེར་ཚུ་གིས་སྒོ་ནོར་གསོ་ནི་ལུ་བརྩོན་ཤུགས་བསྐྱེད་དེ་ར་འབད་རུང་ནོར་སེམས་ཅན་ཚུ་གཅན་གཟན་གྱི་ཁ་ལུ་ཤོརཝ་ད་རྒུད་འཐུས་ཀྱི་ཐོབ་ལམ་མེད་ནི་དེ་གིས་དབུགས་སྐམ་སྟེ་སྦེ་འདུག། དེ་འབདཝ་ལས་གཞུང་གི་ཧོངས་ལས་འཕྲལ་དང་འཕྲལ་ར་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། རྒུད་འཐུས་ཀྱི་ལམ་ལུགས་ཅིག་ཡོད་པ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ང་བཅས་ལུ་འོང་འབབ་ཀྱི་གཞི་གཞན་མེདཔ་ལས་ནོར་ལུ་བརྟེན་དོ། ང་བཅས་ལུ་རྒྱབ་སྐྱོར་ག་ཅི་བཟུམ་ར་གནང་རུང་བཀའ་དྲིན་ཆེ་ནི་མས། སོ་ནམ་གྱི་ལཱ་འབད་མི་ཅིག་འབདཝ་ལས་འོང་འབབ་ཐོན་ས་གཞན་མེད། གཞུང་གིས་ང་བཅས་ལུ་རྒུད་འཐུས་རེ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། བ་ལ་ལུ་ཅིག་དངུལ་ཀྲམ་འབུམ་ལྷགཔ་སྦེ་སླབ་ལས་གོང་གནམ་མེད་ས་མེད་སྤྲོད་དགོ་པས། ཏེ་ད་རེས་དེ་བཟུམ་མའི་གནས་སྟངས་ཐོནམ་ད་རྒྱབ་སྐྱོར་ག་ཅི་བཟུམ་ཅིག་གནང་ཚུགས་རུང་དགའ་ཚོར་སྦོམ་ཡོད། ང་བཅས་རྒེད་འོག་འདི་བྱང་སེམས་དང་འདི་ཁྱབ་པའི་ས་གནས་ཅིག་ཨིནམ་ལས་དེ་བཟུམ་གྱི་རྐྱེན་ངན་འདི་མ་འོངས་ད་ལས་ཕར་འབྱུང་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་གཞུང་ཞབས་ལས་རྒུད་འཐུས་མང་མང་ཉུང་ཉུང་ཅིག་གནང་ཐབས་ཡོད་པ་ཅིན་མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི། འཕྲལ་ཁམས་ཅིག་ཁར་སེམས་ཅན་སྟག་གིས་ཉིན་ཤིང་བོ་རང་དང་གོང་རི་བ་རི་ལུ་བེ་ལ་བ་ཅིག་བསད་ཡོདཔ་མ་ཚད་ཞིང་མི་ནོར་དུང་གཉིས་ལུ་ཡང་གནོདཔ་བཀལ་དཔ་ཨིན་མས། ཏེ་ཨ་རྟག་འབད་བ་ཅིན་བེ་ལ་བ་གནོདཔ་བཀལ་མི་གཉིས་ཀྱིས་ཟླཝ་རེ་ནང་འོང་འབབ་དངུལ་ཀྲམ་10000ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ད་རེས་ཚོགས་པའི་སྒང་ཡོད་མི་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་སང་ཕོད་ལས་ལོ་ཐོག་དང་སྒོ་ནོར་སེམས་ཅན་གནོདཔ་བཀལ་མི་ཚུ་ལུ་རྒུད་འཐུས་ཀྱི་ཉེན་བཅོལ་འགོ་བཙུགས་ནི་གི་འཆར་གཞི་ཡོདཔ་སྦེ་ཞུ་ནུག། དེ་འབདཝ་ལས་ལས་རིམ་འདི་གིས་ཉམས་རྒུད་བྱུང་མི་མི་སེར་ཚུ་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་སྒོམ་ཐང་རྒེད་འོག་གིས་གཡུས་ཚན་གཉིས་ཀྱིས་ཚལ་ལུ་ཕྱིར་ཚོང་འཐབ་ནིའི་དུས་ཚོད་མ་རནམ་པའི་ཧེ་མ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ཚུ་བཟོཝ་ཨིན་མས། ཏེ་དེ་ཡང་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་དགོ་མི་ཡར་སེང་འགྱོ་མི་དང་རྒྱ་གར་ལས་སྒྲོམ་ནང་འདྲེན་འབད་ནི་འདི་བཀག་ཆ་འབད་བའི་ཤུལ་མི་ཚུ་གིས་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ད་རེས་བསམ་གྲུབ་ལྗོངས་མཁར་ཁྲོམ་ཁ་ལས་ཕར་ཚལ་ལུ་ཕྱིར་ཚོང་འཐབ་མི་བཞི་གིས་ཚལ་ལུ་སྒམ་རྐྱབ་ནི་དང་ཚོང་འབྲེལ་འཐབ་སའི་གི་འཛུལ་ཁ་ཚུ་བཟོ་དོ་ཡོདཔ་ད་འཛུལ་ཁ་རེ་ལུ་ཤིང་གི་སྒྲོམ་30000དེ་རེ་དགོཔ་ཨིན་མས། སྐྱེས་ལོ་61ལང་མི་འཇིགས་མེད་རྡོ་རྗེ་གིས་ཁོ་རའི་ཁྱིམ་གྱི་གདོང་ཁར་ཤིང་གི་བཟོ་གྲྭ་ཁང་ཆུང་ཀུ་ཅིག་བཟོ་སྟེ་དེ་ནང་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ཚུ་བཟོཝ་ཨིན་མས། ཏེ་ཁོ་གིས་ཉིནམ་གཅིག་ནང་ལུ་སྒྲོམ་60དེ་ཅིག་བཟོ་དོ་ཡོདཔ་ད་ད་ལྟོ་ཚུན་ཚོད་འཇིགས་མེད་དང་ཁོ་གི་ཨམ་སྲུ་གིས་ཤིང་གི་སྒྲོམ་2000བཟོ་ཚར་ཏེ་ཡོདཔ་ཨིན་མས། ད་རུང་འཇིགས་མེད་ཀྱིས་སླབ་མིའི་ནང་ཁོ་གིས་ཤིང་གི་སྒྲོམ་བཟོ་ནི་འདི་ན་ཧིང་ལས་འགོ་བཙུགས་ཏེ་འོང་འབབ་ཡང་དངུལ་ཀྲམ་འབུམ་3དེ་ཅིག་བཟོ་ཡི་ཟེར་བཤད་ཅི། ཧེ་མ་ང་གིས་ཚལ་ལུའི་ཚོང་ལཱ་འདི་བསམ་གྲུབ་ལྗོངས་མཁར་ལུ་ཚལ་ལུའི་མཛོད་ཁང་ཆུང་ཀུ་ཅིག་བཙུགས་ཏེ་འགོ་བཙུགས་ཅི། དེ་ཁར་ཚལ་ལུའི་སྒྲོམ་གྱི་དོན་ལུ་དངུལ་ཀྲམ་འབུམ་12དེ་རེ་ཟད་འགྲོ་བཏང་སྟེ་ཉོ་དགོ། དེ་གིས་སྦེ་ཤིང་འདི་ང་བཅས་ར་ནཱ་ལས་ར་ཐོབ་པས། ཤིང་གི་སྒྲོམ་བཟོ་སྟེ་ཚོང་འབྲེལ་འཐབ་པ་ཅིན་དྲག་ནི་མས་ཟེར་མནོ་ཡི། དེ་ལས་ན་ཧིང་ལས་ཤིང་གི་སྒྲོམ་བཟོ་ནི་འགོ་བཙུགས་དངུལ་ཀྲམ་འབུམ་3དེ་ཅིག་བཟོ་ཡོད་མི་འདི་འཕྲུལ་ཆས་ཚུ་ཉོ་བའི་སྐབས་འགྲོ་སོང་བཏང་མི་འདི་ལོག་བཟོ་ཚུགས་ཅི། ད་དུས་ཅི་ལས་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། དེ་བཟུམ་སྦེ་ངག་དབང་རྡོ་རྗེ་གིས་ཡང་དུས་ཅི་ལས་ཤིང་གི་སྒྲོམ་ཚུ་བཟོ་ནི་འགོ་བཙུགས་ནུག། ཁོ་གིས་ད་ལྟོ་ཚུན་ཚོད་སྒྲོམ་4000དེ་ཅིག་བཟོ་སྟེ་དེ་གི་འོང་འབབ་དངུལ་ཀྲམ་འབུམ་3དེ་ཅིག་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཤིང་གི་སྒྲོམ་རེ་ལུ་དངུལ་ཀྲམ་90སྦེ་བཙོངམ་ཨིན་མས། ཧེ་མ་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་རྒྱ་གར་གྱིས་བཟོ་མི་སྒྲོམ་ཚུ་ལག་ལེན་འཐབ་ཨིན། ཨིན་རུང་རྒྱ་གར་གྱིས་བཟོ་མི་སྒྲོམ་ཚུ་བཀག་ཆ་འབད་དེ་ཡོདཔ་ལས་དེ་གིས་ང་བཅས་གཡུས་ཁ་ལུ་སྡོད་མི་ཚུ་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་མནོ་ལཱ་འདི་འབད་ནི་གི་འགོ་བཙུགས་ཡི། ཏེ་བསམ་གྲུབ་ལྗོངས་མཁར་གྱི་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་ཚུ་ཤུལ་མའི་ཟླཝ་ནང་ལས་བང་ལ་དེཤ་ལུ་ཚོང་འབྲེལ་འཐབ་ནི་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་སྒམ་རྐྱབ་ནིའི་སྒྲོམ་ཚུ་བདེ་སྲུང་སྦྱོང་བརྡར་ལས་རིམ་དང་རྒྱལ་ཁབ་ནང་འཁོད་ཀྱི་ཤིང་གི་བཟོ་གྲྭ་ཁང་ཚུ་ནང་ལས་ཕར་མཁོ་མངགས་འབད་དེ་ཡོདཔ་སྦེ་བཤད་ཅི། ཤིང་གི་སྒྲོམ་ནང་འཁོད་ལས་ཉོཝ་ལས་ཏི་རུ་ཕྱིར་མི་འགྱོ་བས། ནང་འཁོད་ཀྱི་མི་ཚུ་ཡང་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་ཟེར་མནོཝ་མས། ང་གིས་གཡུས་ཁའི་མི་ཚུ་ལུ་སྒྲོམ་15000་དེ་ཅིག་མཁོ་མངགས་འབད་ཡི། ཁོང་གིས་སྒྲོམ་ཚུ་བཟོ་སྟེ་ལ་ལུ་ཅིག་ནཱ་མཛོད་ཁང་ནང་ལྷོད་ཅི། ཏེ་སོ་ནམ་དང་སྒོ་ནོར་གྱི་སྙན་ཞུ་2023་དང་འཁྲིལཝ་ད་བསམ་གྲུབ་ལྗོངས་མཁར་ལས་ཚལ་ལུ་སྣུམ་འཁོར་ཊརཀ་260་དེ་ཅིག་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀ་ཊར་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བཱ་རེན་ལས་ཕམ་སོཔ་ཨིན་མས། དེ་ཡང་བཱ་རེན་གྱིས་རན་175བཟོ་ཚུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་རན་85ལས་བརྒལ་བཟོ་མ་ཚུགས་པས། ཏེ་ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་འགྲན་བསྡུར་འདི་གི་རྩེད་འགྲན་ཁག་བཞི་འབད་མི་ག་ར་ནང་ཕམ་སོ་ནུག། ཨིན་རུང་འབྲུག་པའི་སྡེ་ཚན་གྱི་ཤུལ་མ་གི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཐའི་ལེནཌ་དང་རྩེད་ནི་ཨིནམ་ལས་ཁོང་ལས་རྒྱལ་ཁ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་ཕབ་སོང་ཡོདཔ་ཨིན་མས། ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནིའི་དོན་ལུ་རྫོང་ཁག་ཆ་མཉམ་ནང་ལུ་ཨམ་སྲུ་དང་ཨ་ལུ་གི་ཉེན་སྲུང་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཀ་ཊར་ལུ་འགོ་འདྲེན་འཐབ་པའི་བསྒང་འགོ་འདྲེན་འཐབ་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བཱ་རེན་ལས་ཕམ་སོཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་དཔྱད་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་སྡོད་ནི་བཟུམ་ཅིག་ཡོདཔ་ཨིན་མས། ད་ལོ་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་9པའི་24གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དོན་གཉེར་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དོན་གཉེར་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ལྷ་གསོལ་གསོལ་ནི་དང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་འཕྲོ་མཐུད་དེ་སྦེ་ར་ཕུལ་འོང་། གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་9པའི་25སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བསྐང་བ་དང་29ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17651636དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོར་བསྟན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་སྦུག་ལས་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་གྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་1740733དང་17684086 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་འདི་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དང་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོས་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092དང་177067433གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་9པའི་ཚེས་26ལས་གནམ་གང་སྤྱི་ཟླ་11པའི་སྤྱི་ཚེས་26ལས་སྤྱི་ཟླ་12པའི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དད་སྦྱིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནགས་ཚལ་གྱི་གནས་སྟངས་ཡར་འཕར་གཏང་ཐབས་དང་ནགས་ཚལ་མེ་རྐྱེན་མར་ཕབ་རྐྱབ་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ནགས་ཚལ་དང་རང་བཞིན་སྲུང་སྐྱོབ་ས་ཁོངས་ཚུ་ནང་ལུ་སའིན་ཊི་ཕིཀ་ཐིན་ནིང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་སྒེར་སྡེ་ཚུ་གིས་དེ་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་ནགས་ཚལ་ཡིག་ཚང་དང་ཡང་ན་སྲུང་སྐྱོབ་ས་ཁོངས་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་རང་སོའི་ཉེ་འདབས་ཀྱི་ནགས་ཚལ་ཡིག་ཚང་གི་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། SK Education Consultancy གིས་ཨོསི་ཊེ་ལི་ཡ་USA་ཀེ་ན་ཌ་ནིའུ་ཛི་ལེནཌ་ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། འཕྲོད་བསྟེན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་གསར་གྱི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་Jai Prakash Associates Limited གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུ་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562ཉེ་བའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་འདི་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་འདི་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེལ་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུང་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་ 8000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་8000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་དོ་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་ཡི། ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒར་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་ དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སན་ཇོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་པི་ཨེཆ་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་པི་ཨེཆ་འདི་ལེགས་ཤོམ་སྦེ་པི་ཨེཆ་དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་པི་ཨེཆ་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་ཅི་མར་འགྱོ་བ་ཅིན། རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་ཟས་བཅུད་ཚུ་ག་ར་མེདཔ་འགྱོ་ནི་གི་ཅང་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་ཙམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ཨ་ནཱ་ཚད་གཞི་5་དེ་ཅིག་ག་ཏེ་ལྷོད་དགོ་ག། ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེས་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to 95 degrees ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90 ལས་ཡར་ད་འགྱོ་95 ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་ཟས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་ རོགས་ཨོམ་ལོ་དེ་ལས་མར་ལུ་དར་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་ལོང་པ་ལགས། ཨ་ནི་ག་ར་ལེགས་ཤོམ་སྦེ་ལགས་སེ་སྦེ་ འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་80000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་kg་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀོ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱིས་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱིས་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གིས་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གིས་སྦེ་ལོ་ག་དེམ་ཅིག་ཡར་སོང་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས། དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིན་ནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གིས་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་བློ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས། ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གིས་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་གི་ཕར་གི་ཅ་ལ་གི་ར་རུ་ག་ཡང་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེབ་ས། ཟླ་རིམ་བཞིན་དུ། ཟད་འགྲོ་བཏང་དགོཔ་ཚུ་ག་ར་བཏང་ག་ར་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གིས་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གིས་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབད་དེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གིས་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་འོང་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་འོང་། ལག་ཏོ་བཅའ་སྟེ་གིས་སྦེ་མར་ལས་མར་ལུ་བཙོང་པར་འགྱོ་མི་འོང་། ག་ནི་ཡང་འབད་མི་འོང་ལགས། ག་ཡང་ང་གིས་ཀྲིག་ཀྲི་སྦེ་འབད་གཏང་འོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཅིག་ནི་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ནི་ང་བཅས་ཀྱི་སྒོ་ནོར་དོ་རུང་ནི་ཁོང་གིས་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གི་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་འཕྲོ་སྤུན་ཆ་ཡང་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མོ་ཊ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་ཅ་ཆས་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་སོ་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནི་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བསྟན་ཆོས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བསྟན་ཆོས་རྒྱལ་སྲས་ཨིན་པས། ཨཔ་བསྟན་ཆོས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་འདས་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་ཁྲུས་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོངས་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་བབས་ཏེ་ཡོདཔ་ཨིན་མས། ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནིའི་དོན་ལུ་རྫོང་ཁག་ཆ་མཉམ་ནང་ཨམ་སྲུ་དང་ཨ་ལུ་གི་ཉེན་སྲུང་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཀ་ཊར་ལུ་འགོ་འདྲེན་འཐབ་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་བབས་ཏེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་དང་ཕྱདཔ་ད་རྩིས་ལོ་2023ལས་2024ལུ་ངན་ལྷད་ཀྱི་སྙན་ཞུ་དེ་20གིས་མར་བབས་སོང་ནུག། ཏེ་ལྷན་ཚོགས་ཀྱིས་འབད་བ་ཅིན་འདས་པའི་ངན་ལྷད་ཀྱི་སྙན་ཞུ་མར་བབས་འགྱོ་མི་དེ་ཡང་རྒྱལ་ཁབ་ནང་འཁོད་ལུ་གོ་བརྡ་གི་ལས་རིམ་དང་ངན་ལྷད་བཀག་ནི་གི་ཐབས་ལམ་གསརཔ་བཏོན་མི་དེ་ལས་ཧེ་མ་བཙག་འཐུ་ནང་ལུ་ངན་ལྷད་ཀྱི་སྙན་ཞུ་མ་ཐོན་ནི་དེ་གིས་ཨིནམ་སྦེ་བཀོད་ནུག། ངན་ལྷད་བཀག་སྡོམ་ལྷན་ཚོགས་དང་འཁྲིལཝ་ད་ལྷན་ཚོགས་ཀྱིས་ངན་ལྷད་ཀྱི་སྙན་ཞུ་མར་ཕབ་འབད་ནི་གི་དོན་ལུ་ལྷན་ཐབས་འབད་ཚུགས་པའི་ལམ་ལུགས་ཞིབ་འཇུག་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལམ་ལུགས་ཞིབ་འཇུག་འབད་མི་དེ་གིས་ངན་ལྷད་ཀྱི་བྱ་ངན་ཚུ་ངོས་འཛིན་འབད་དེ་ལམ་ལུགས་ཚུ་སྒྲིང་སྒྲིང་བཟོ་ནི་དང་ངན་ལྷད་མར་ཕབ་འབད་ནི་གི་དོན་ལུ་རྒྱབ་སྣོན་འབདཝ་ཨིན་མས། རྩིས་ལོ་2023ལས་2024ལུ་ལྷན་ཚོགས་ལུ་ངན་ལྷད་ཀྱི་སྙན་ཞུ་ཚུ་གི་གྲས་ལས་མང་ཤོས་ཅིག་ར་དབང་ཚད་ལོག་སྤྱོད་འབད་ནི་དང་དེ་གི་འོག་ལས་ལྐོག་ཟ་དང་ནང་སྲིད་ཀྱི་སྙན་ཞུ་ཚུ་ཡོདཔ་ཨིན་མས། དེ་ཡང་དབང་ཚད་ལོག་སྤྱོད་ཀྱི་སྙན་ཞུ་90དང་ལྐོག་ཟ་གི་སྙན་ཞུ་24དེ་ལས་ནང་སྲིད་ཀྱི་སྙན་ཞུ་བདུན་སྙན་ཞུ་འབད་ནུག། དེ་བཟུམ་སྦེ་སྙན་ཞུ་ཚུ་གི་གྲས་ལས་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཐིམ་ཕུག་ལུ་ངན་ལྷད་ཀྱི་སྙན་ཞུ་48དང་དེ་གི་འོག་ལས་ཆུ་ཁ་ལུ་སྙན་ཞུ་21དེ་ལས་སྤ་རོ་ལུ་སྙན་ཞུ་15སྙན་ཞུ་འབད་ཡོདཔ་ཨིན་མས། ཏེ་ཁྱད་རིག་དང་འབྲེལ་བའི་ངན་ལྷད་ཀྱི་སྙན་ཞུ་ཚུ་ནང་ཞི་གཡོགཔ་ཚུ་གིས་སྙན་ཞུ་37དང་དེ་གི་ཤུལ་ལས་སྤྱི་གཡོགཔ་ཚུ་ལས་སྙན་ཞུ་30། དེ་ལས་ས་གནས་གཞུང་གི་འགོ་དཔོན་ཚུ་ལས་སྙན་ཞུ་26སྙན་ཞུ་འབད་ནུག། ཞི་གཡོགཔ་ཚུ་གི་སྡེ་ནང་ལས་ངན་ལྷད་ཀྱི་སྙན་ཞུ་མང་ཤོས་ར་ལྷན་ཁག་ཚུ་ནང་ཐོན་དོ་ཡོདཔ་ད་དེ་ཡང་ལྷན་ཁག་ཚུ་ནང་ངན་ལྷད་ཀྱི་སྙན་ཞུ་གཅིག་གུ་དང་དེ་གི་འོག་ལས་རྫོང་ཁག་བདག་སྐྱོང་ཚུ་ནང་སྙན་ཞུ་13། དེ་ལས་རང་སྐྱོང་ལས་སྡེ་ཚུ་ནང་སྙན་ཞུ་ཁག་ལྔ་ཐོན་ཡོདཔ་ཨིན་མས། ཏེ་ངན་ལྷད་ཀྱི་སྙན་ཞུ་322འབད་ས་ལས་སྙན་ཞུ་33དེ་ངན་ལྷད་ཀྱི་སྙན་ཞུ་འབད་བའི་སྐབས་ལུ་ར་ཞིབ་དཔྱད་འབད་ནི་གི་འོས་འབབ་ཡོདཔ་སྦེ་མཐོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2014ལུ་ཏཱ་ར་ཡ་ན་གཞི་ཚོགས་ཀྱིས་རྩི་རང་ལུ་ཡིག་ཚང་ཅིག་སྒོ་ཕྱེ་བའི་ཤུལ་ཡིག་ཚང་འདི་གིས་ཁྱིམ་རྐྱབ་ནི་དང་ཆུ་བསྐྱལ་ནི་གི་ལས་འགུལ་དེ་ལས་གོང་མཐོ་བའི་ཤིང་འབྲས་ཀྱི་ལྕངམ་བཀྲམ་ནི་ཚུ་རྩིས་ཏེ་སྦེ་མི་སྡེ་འཚོ་བའི་ལས་འགུལ་ཁག་ལེ་ཤ་ཅིག་ར་འགོ་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་ཚུ་ལུ་བརྟེན་མི་ཚུ་ལུ་ཕན་སྦོམ་སྦེ་ཐོགས་ཏེ་ཡོད་པའི་ནང་ལས་འོང་འབབ་ཉེན་སྲུང་འབད་མི་མི་ཚུ་གི་འཚོ་བའི་གི་གནས་ཚད་ཡར་དྲག་གཏང་ནི་ལུ་ཕན་ཐོགས་ནུག། ད་རེས་གཞི་ཚོགས་ཀྱི་ཡིག་ཚང་འདི་གིས་རྩི་རང་ལུ་བར་ཤོང་སྟོད་སྤྱི་འོག་ནང་ལུ་འཐུང་ཆུ་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རེས་བར་ཤོང་སྟོད་སྤྱི་འོག་གི་ཁྱིམ་གུང་པ་30དེ་ཅིག་གི་དོན་ལུ་འཐུང་ཆུ་བརྟན་ཏོག་ཏོ་སྦེ་བཀྲམ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་ཆུ་ལི་ཊར་སྟོང་ཕྲག་50ཤོང་པའི་ཆུ་མཛོད་ཅིག་རྐྱབ་དོ་ཡོདཔ་ད་དེ་གིས་མི་200ལྷགཔ་ཅིག་ལུ་ཆུ་མ་ལང་ལངམ་སྦེ་བཀྲམ་ཚུགས་ནི་ཨིན་མས། ལས་འགུལ་དེ་ལུ་ཏཱ་ར་ཡ་ན་གཞི་ཚོགས་ཀྱིས་དངུལ་ཀྲམ་འབུམ་12དེ་ཅིག་འགྲོ་སོང་བཏང་དོ་ཡོདཔ་ད་ལས་འགུལ་དེ་ཤུལ་མའི་ཟླཝ་ཕྱེད་དེ་ཅིག་ཁར་མཇུག་བསྡུ་བའི་རྩིས་ཨིན་མས། ཏེ་ལས་འགུལ་གྱི་དོན་ལུ་བཟོ་སྐྲུན་གྱི་རྒྱུ་ཆ་ཚུ་གཞི་ཚོགས་ཀྱིས་བྱིན་དོ་ཡོདཔ་ད་བུང་ལཱ་ཚུ་མི་སེར་ཚུ་གིས་འབདཝ་ཨིན་མས། अहिले चाहिँ यस्तो छ सर, हामीलाई पहिले चाहिँ पानीको दुःख थियो। ཧེ་མ་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཡོད། ཏེ་ད་རེས་ཀྱི་ལས་འགུལ་འདི་གིས་ཆུ་མཛོད་སྦོམ་ཡོདཔ་ལས་ཆུ་ལངམ་སྦེ་ཐོབ་པའི་རེ་བ་ཡོད། ཏེ་ཆུ་འདི་ར་ལངམ་སྦེ་ཐོབ་ཚུགས་པ་ཅིན་ལཱ་ཚུ་འཇམ་ཏོང་ཏོ་འོང་ནི་མས། तर अहिले चाहिँ यो ट्याङ्कीले गर्दा चाहिँ हामीलाई ལི་ཊར་50གི་འབད་བ་ཅིན་འདི་ལང་ནི་འཇོམས་མེ་ར་མནོཝ་མས་ལགས་སར། ཊེང་ཀི་འདི་ཆུང་ཀུ་ཅིག་འདི་ལགས་ཧེ་མ་གི་འབད་བ་ཅིན། ད་ལྟོ་འབད་བ་ཅིན་སྦོམ་ཡོད། ཨ་ནི་འབད་བ་ཅིན་ཨིས་ཊོག་འགྱོ་འོང་ཟེར་མནོཝ་མས་ལགས་སར། ད་མི་འདི་ཚུ་ཕྱུགཔོ་མེད་སྨོ་ཤིག་ལགས། མ་དངུལ་གྱི་དཀའ་ངལ་ཨིན་ཁར་འབད་བ་ཅིན་སྨོ་ཤིག་ལགས། ད་མ་དངུལ་འཐེན་མ་ཚུགས། ཨ་ནི་འབདཝ་ད་སྟབས་མ་བདེཝ་འདི་མ་དངུལ་ནང་འདུག་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཅ་ལ་འདི་ཚུ་ག་ར་ཐོབ་དོ་ང་བཅས་ཀྱིས་གདོང་ཁར་འཐེན་སྦེ་ལཱ་འབད་གེ་ཟེར་སླབ་སྟེ་གདོང་ཁར་འཐེན། ད་ལྟོ་ད་ཨ་ནི་ཚཝ་ད་འབདན་མ་ཤེས་ལགས་སར། ཚེ་ཚེ་གི་འབད་རུང་ག་ཅི་གི་རིགས་ད་ལའིབ་སི་ཊོག་འབད་རུང་ག་ཅི་གི་ཕཱམ་འདི་ཚུ་ཡོད་རུང་ཨ་ནི་གིས་འབད་མི་ཚུགས་ག་ཟེར་མནོ་བསམ་ཅིག་ཡོད་ལགས་སར། ང་བཅས་རྒེད་འོག་གི་ཁ་ཐུག་ལས་འབད་མ་པ་རྒྱབ་སྐྱོར་ཅིག་འབད་ཡི་ལགས། འབད་ནི་འདི་ཨིན་དེ་གིས་འབད་རུང་ར་གནམ་མེད་ས་མེད་ཊེང་ཀི་སྦོམ་རྐྱབ་ནི་གི་དོན་ལས་འདི་མ་དངུལ་མངམ་འབྱུང་ནི་འདི་གིས་རྒེད་འོག་གི་ཁ་ཐུག་ལས་ཏེ་ཅིག་རྒྱབ་སྐྱོར་འབད་མ་ཚུགས་པར་ཡོད། དེ་འབདཝ་ད་ད་ལྟོ་གི་ཐད་ཁར་ལས་འབད་ནི་ང་བཅས་ནཱ་ཏཱ་ར་ཡ་ན་ཨིག་གི་ལས་འགུལ་གྱིས་སྦེ་ང་བཅས་ལུ་རྒྱབ་སྐྱོར་ཅིག་མ་ཐོབ་ཐོབ་གནང་བ་ལས་རྗེས་གནང་བ་ལས་བརྟེན་ཏེ་གིས་སྦེ་ང་བཅས་ལུ་ད་གནམ་མེད་ས་མེད་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ལགས། སྤྱི་འོག་དེ་ནང་ལུ་འཐུང་ཆུའི་དཀའ་ངལ་ཡོད་པའི་ནང་ལས་ཡང་གནམ་ས་སྐམ་རྡོ་སྐམ་འབད་བའི་དུས་ལུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་གིས་འབད་བ་ཅིན་དེ་སྦེ་ཆུའི་དཀའ་ངལ་ཐོན་མི་དེ་ཡང་ཆུའི་རྐ་སྐམ་མི་དང་སྤྱི་འོག་ནང་ལུ་ཆུ་མཛོད་སྦོམ་ཅིག་མེད་ནི་དེ་གིས་ཨིན་ཟེར་བཤད་ཅི། ཨིག་གི་ལས་འགུལ་གྱིས་སྦེ་ཞིབ་དཔྱད་རྐྱབ་པར་འོངམ་ད་ལུ་ལགས། དེ་ནང་བར་ཤོང་སྟོད་ཟེར་མི་འདི་ལུ་མི་སེར་ལུ་འཐུང་ཆུ་ཡོད་རུང་ཟེར་དཀའ་ངལ་འདུག་ཟེར་ཞུ་ནི་སྦེ་ལགས། འདི་ཐོག་ཁ་ལས་ཆུ་གི་རྐ་ཡང་མིན་འདུག་ཟེར་ཞུ་ནི་སྦེ་ལགས། འདི་ཐོག་ཁར་འཛིན་སྐྱོང་འདི་ཡང་ཏེ་ལེགས་ཤོམ་ཅིག་སྦེ་འགྱོ་མ་བཏུབ་པས་ཟེར་ཞུ་ནི་སྦེ་ལགས། ཏེ་ཨིན་ནི་འདི་ནང་ད་ལྟོ་སི་མེནཊ་གིས་སྦེ་ཊེང་ཀི་ཆུང་ཀུ་ཅིག་རྐྱབ་མི་འདི་ར་གཞུང་གིས་གནང་ནུག་ལགས། ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་ཡོད་པའི་འཐུང་ཆུའི་རྐ་གི་ལྟག་ལུ་ཆར་ཆུ་བསག་ནིའི་དོན་ལས་གལ་སྲིད་བཅད་ནི་གི་ལཱ་ཡང་ཆ་རོགས་འབད་ནི་ཨིན་མས། ཏེ་འཐུང་ཆུའི་ལས་འགུལ་དེ་ལུ་མ་དངུལ་རྒྱབ་སྐྱོར་ཡང་འཇར་མ་ནི་ལུ་ཡོད་པའི་International Climate Initiative ཟེར་མི་ལས་སྡེ་གིས་འཛམ་གླིང་རི་དྭགས་མ་དངུལ་བརྒྱུད་དེ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནི་གི་དོན་ལུ་རྫོང་ཁག་ཆ་མཉམ་ནང་ཨམ་སྲུ་དང་ཨ་ལུ་གི་ཉེན་སྲུང་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་ཉེན་སྲུང་ཡིག་ཚང་གཞི་བཙུགས་འབད་མི་རྫོང་ཁག་དྲུག་ར་ལྷུན་རྩེ་ཨིན་མས། ཡིག་ཚང་འདི་ཚུ་ཡང་ཨམ་སྲུ་དང་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་དང་དེ་ཚུ་བྱུང་བའི་སྐབས་གདོང་ལེན་འབད་ནི་གི་རིག་རྩལ་ལྡན་པའི་ལཱ་འབད་མི་ཚུ་ཡོདཔ་ཨིན་མས། རྒྱལ་ཁབ་ཀྱི་རྫོང་ཁག་ག་ར་ནང་ཉེན་སྲུང་གི་ཡིག་ཚང་རེ་རེ་དང་སྤ་རོ་དང་ཕུན་ཚོགས་གླིང་དེ་ལས་ཐིམ་ཕུག་ལུ་ཨམ་སྲུ་དང་ཨ་ལུའི་ཉེན་སྲུང་སྡེ་ཚན་གསུམ་ཡོདཔ་ཨིན་མས། ཏེ་ལྟེ་བ་འདི་ཚུ་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་རྒྱབ་སྐྱོར་འབད་དེ་རྒྱལ་གཞུང་འབྲུག་གི་འགག་སྡེ་གིས་གཞི་བཙུགས་འབད་ནུག། ཨམ་སྲུ་དང་ཨ་ལུའི་ཉེན་སྲུང་སྡེ་ཚན་དང་པ་འདི་སྤྱི་ལོ་2007ལུ་ཐིམ་ཕུག་གི་འགག་སྡེའི་ཡིག་ཚང་ནང་གཞི་བཙུགས་འབད་ཡོདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱི་ལོ་2007ལས་2024གི་བར་ན་ཨམ་སྲུ་12650ལྷགཔ་ཅིག་དང་ཨ་ལུ་3750མ་ལངམ་ཅིག་ཕོ་མོའི་རྩུབ་སྤྱོད་དང་འབྲེལ་བའི་ཉམས་རྒུད་སྦེ་ཉེན་སྲུང་ཡིག་ཚང་དང་ལྟེ་བ་ཚུ་ལས་རྒྱབ་སྐྱོར་ལེན་ཡོདཔ་ཨིན་མས། ཡིག་ཚང་དང་ལྟེ་བ་དེ་ཚུ་གིས་རྩུབ་སྤྱོད་དང་ལོག་སྤྱོད་ དེ་ལས་ཉེས་ཚོང་ཚུ་བཀག་ནི་དང་དེ་ཚུ་ལུ་ངོས་ལེན་དང་གདོང་ལེན་འབད་མི་གིས་མ་དོ་བར་དོན་དག་མེད་པར་བཟའ་ཚང་ཁ་འབྱལ་ནི་ཚུ་མར་ཕབ་འབད་ནིའི་དོན་ལུ་རྩུབ་སྤྱོད་ནང་ཚུད་མི་ཨ་ལུ་དང་རྫོང་དཔང་དེ་ལས་ཁྲིམས་འགལ་འབད་མི་ཚུ་ལུ་ཡང་རྒྱབ་སྐྱོར་འབདཝ་ཨིན་མས། དེ་བཟུམ་སྦེ་ཡིག་ཚང་དང་ཞབས་ཏོག་ཚུ་ཁག་ཆེ་བའི་སྐོར་ལས་སྤྱི་ལོ་2005ལུ་ཨམ་སྲུ་དང་ཨ་ལུ་དང་མཐུན་པའི་འགག་སྡེ་བྱ་རིམ་ཚུ་གི་སྐོར་ལས་རྒྱལ་ཡོངས་གྲོས་བསྟུན་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། དེ་སྤྱི་ལྷན་ཚོགས་ལུ་ཡིག་ཚང་གཞི་བཙུགས་འབད་བའི་ཁར་མགར་ས་དང་པདྨ་དགའ་ཚལ་ལུ་ཡང་ཉེན་སྲུང་ཡིག་ཚང་གཉིས་བཙུགས་ཡོདཔ་ཨིན་མས། ལྷུན་རྩེ་རྫོང་ཁག་འདི་ས་གནས་གཞན་མི་དང་ཕྱདཔ་ད་ལུ་མཇུག་ར་ཉེན་སྲུང་ལས་འཛིན་འདི་མཇུག་ར་ནཱ་འབད་དགོ་མི་འདི་ཡང་གཞན་མི་རྫོང་ཁག་དང་ཕྱདཔ་ད་ལུ་ང་བཅས་ར་ལྷུན་རྩེ་རྫོང་ཁག་ནང་ལུ་མི་རློབས་ལས་བཅད་དེ་འབད་ཟེར་ཅི་རུང་ཡང་14000དེ་ཅིག་ལས་མིན་འདུག་ལགས། ད་འདི་ནཱ་བཞུགས་མི་གཏན་འཁེལ་སྦེ་བཞུགས་མི་ད་རུང་འདི་བ་ཉུང་སུ་ཅིག་འབད་ནི་འདི་གིས་ཀི་རའིམ་རེཊ་ཟེར་མི་ལགས་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཉུང་དྲགས་འབད་ནི་འདི་གིས་ཨ་ནི་ཨིན་པས་ཟེར་ཞུ་ནི་ལགས། ད་ད་རེས་ནངས་ཅིག་ནཱ་ཕྱི་འདི་ཡོད་མི་གི་ཉེན་སྲུང་ལས་འཛིན་འདི་གི་སྐོར་ལས་ཧ་གོ་ཞིནམ་ལས་མི་སེར་ཆ་ཁྱབ་ཀྱིས་དོན་བཟང་འདི་གིས་ཁོང་ར་དཀའ་ངལ་ཡོད་མི་ཆ་ཁྱབ་ཀྱིས་དོན་བཟང་འདི་གིས་འོང་འདི་གིས་སྦེ་ང་བཅས་ནཱ་ལས་ཞབས་ཏོག་ཏེ་ཚུགས་འོང་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། ཉེན་སྲུང་ཡིག་ཚང་ཚུ་ནང་གནད་དོན་མང་ཤོས་ཅིག་ར་ནང་གི་རྩུབ་སྤྱོད་དང་སྐྱབས་གནས་ཚུ་ནང་བཏང་དགོ་མི་དེ་ལས་སེམས་ཁམས་ཀྱི་རྒྱབ་སྐྱོར་འཚོལ་མི་ཚུ་ཐོན་དོ་ཡོདཔ་ཨིན་མས། ད་རུང་ཡིག་ཚང་དེ་ཚུ་གིས་ཨམ་སྲུ་དང་ཨ་ལུ་ཚུ་ལུ་གསོ་བའི་སྨན་བཅོས་དང་མི་སྡེ་ཞབས་ཏོག་ནང་བཏང་ནི་དེ་ལས་གནད་དོན་ལ་ལུ་ཅིག་ནང་ཨ་ལུ་ཚུ་གི་དོན་ལས་སློབ་གྲྭ་འཚོལ་བྱིན་ནི་གི་ཞབས་ཏོག་ཚུ་ཡང་བྱིན་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་མཉམ་འབྲེལ་གྱིས་གནས་ཚུལ་གསར་བཏོན་ཅིག་བཏང་མི་ནང་ཁོང་ཆ་ཁྱབ་ཀྱིས་དྲང་ཁྲིམས་དང་མི་སྡེ་ཞབས་ཏོག་བྱིན་མི་དཔེར་ན་པདྨ་ལྟེ་བ་དང་མི་སྡེ་ལས་ཚོགས་གཞན་མི་ཚུ་བཟུམ་གྱི་བར་ན་མཉམ་འབྲེལ་ཡར་དྲག་བཏང་ནི་གི་ལཱ་ཚུ་འབད་འོང་ཟེར་བཀོད་ནུག། ད་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུའི་དོན་ལུ་ཀུན་སྤྱོད་བསྐྱར་གསོ་དང་མི་སྡེ་ནང་ལོག་སྟེ་གྲལ་ཁར་བཙུགས་ནིའི་ལཱ་འགོ་ཚུ་སྒྲིག་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་ལུགས་མང་རྒེད་འོག་གི་མཁར་ཕུ་ཀུར་ཆི་ལོ་སྨད་སྤྱི་འོག་གི་མི་སེར་ཚུ་གིས་སེམས་བྱུང་གི་རི་ཡོངས་གྲགས་ལུ་རཱཇ་མ་ཟེར་སླབ་མི་འདི་ལཱ་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ཧེ་མ་གི་ལོ་དག་པ་ཅིག་ནང་ལུ་སེམས་བྱུང་འདི་ལུ་བརྟེན་ཏེ་མི་སེར་ཚུ་གིས་འོང་འབབ་ཧ་ལམ་བཟོ་ཚུགས་ཏེ་ཡོདཔ་ཨིན་མས། སེམས་བྱུང་འདི་བཙོང་ནི་གི་ཐད་ལུ་ཚོང་ལམ་གྱི་དཀའ་ངལ་མེདཔ་ལས་མི་སེར་ཚུ་གིས་ལོ་རེ་ནང་ལུ་འོང་འབབ་དངུལ་ཀྲམ་70,000་དེ་རེ་བཟོ་ཚུགས་ནུག། མཁར་ཕུ་ཀུར་ཆི་ལོ་སྨད་སྤྱི་འོག་ནང་སེམས་བྱུང་འདི་ལེགས་ཤོམ་སྦེ་འཚོ་བཏུབ་མ་ཚད་ཚོང་ལམ་གྱི་སྟབས་མ་བདེཝ་ཚུ་ཡང་མེདཔ་ལས་མི་སེར་ཚུ་གིས་སེམས་བྱུང་འདི་གི་ལཱ་འབད་ནི་འགོ་བཙུགས་ནུག། ཏེ་ད་རེས་མི་སེར་ལ་ལུ་ཅིག་སེམས་བྱུང་བཏོག་ནི་འགོ་བཙུགས་ཏེ་ཡོད་རུང་ལ་ལུ་ཅིག་གཡུར་བའི་སྒང་ཨིན་མས། སེམས་བྱུང་བཏབ་ནི་གི་ལཱ་ཚུ་ཡང་སྤྱི་ཟླ་7པའི་ནང་ལས་འགོ་བཙུགསཔ་ཨིན་མས། ཏེ་མ་གཞི་མི་སེར་ཚུ་ལུ་མི་དང་རི་དྭགས་སེམས་ཅན་གྱི་བར་ན་ཡང་སྟབས་མ་བདེཝ་ཚུ་ཐོན་དོ་ཡོད་རུང་སེམས་བྱུང་འདི་གོང་ལེགས་ཤོམ་ཐོབ་ལས་མི་སེར་ཚུ་གིས་དང་སྣང་བསྐྱེད་དེ་སྦེ་སེམས་བྱུང་གི་ལཱ་འབདཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སེམས་བྱུང་འདི་ཚོང་འབྲེལ་གྱི་དོན་ལུ་ལཱ་འབད་དེ་ལོ་5་ལྷགཔ་ཅིག་ཡར་སོང་ནུག། ལུགས་མང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་རྒེད་འོག་གི་སེམས་བྱུང་གི་སོན་ཚུ་ལོ་དག་པ་ཅིག་གི་ཧེ་མ་བཀྲམ་ཡི་ཟེར་ཨིན་མས། ཏེ་སེམས་བྱུང་འདི་ཀེ་ཇི་གང་ག་ལུ་དངུལ་ཀྲམ་81་དང་100་གི་བར་ན་ཐོབ་ཨིན་མས། ཡང་ལྷན་ཏེ་50་ཕང་བཟང་གིན་མྱོང་པ་ཆོ་ལགས། ན་ཧིང་ང་གིས་དངུལ་ཀྲམ་500,000་ལྷགཔ་ཅིག་ཐོབ་ཅི། དུས་ཅི་ག་དེམ་ཅིག་ཐོབ་ག་སླབ་མི་ཤེས་པས། ཁྱིམ་ནང་ལོ་གཅིག་གི་ཟད་འགྲོ་ཆ་མཉམ་སེམས་བྱུང་བཙོང་སྟེ་བཏང་དོ། སེམས་བྱུང་འདི་ལས་འོང་འབབ་ལེགས་ཤོམ་བཟོ་ཚུགསཔ་ལས་ང་གིས་རྒྱ་སྦོམ་སྦེ་ལཱ་འབད་ནི་འགོ་བཙུགས་ཡི། མ་པ་ང་གིས་ཚོད་བསྲེ་གཞན་ཚུ་ཡང་ལཱ་འབད་དོ། ཨིན་རུང་རྒྱ་སྦོམ་སྦེ་འབད་ནི་མེད། ནཱ་ལུ་ཚོད་བསྲེ་གཞན་མི་ཚུ་ཉོ་མི་དེ་ཅིག་ར་མི་འོང་པས། ཨིན་རུང་སེམས་བྱུང་ཉོ་མི་ཚུ་ཁྱིམ་གྱི་སྒོ་ཁར་ར་འོངམ་ཨིན་མས། ན་ཧིང་དངུལ་ཀྲམ་65,000་དེ་ཅིག་བཟོ་ཡི། མི་སེར་ཚུ་གིས་སེམས་བྱུང་ཚུ་ཁྱིམ་གྱི་སྒོའི་རྩ་བ་ལས་ར་བཙོང་དོ་ཡོད་རུང་ལ་ལུ་ཅིག་གིས་སྦོ་ལོགས་ཁའི་རྫོང་ཁག་ཚུ་ནང་འབགཔ་ཨིན་མས། ཏེ་ལུགས་མང་རྒེད་འོག་ནང་ཁྱིམ་གུང་པ་100་དེ་ཅིག་གིས་ས་ཆ་ཨེ་ཀར་35་དེ་ཅིག་ནང་སེམས་བྱུང་གི་ལཱ་འབད་དོ་ཡོདཔ་ད་ན་ཧིང་རྒེད་འོག་དེ་ནང་ལས་སེམས་བྱུང་ཊཱན་18་དེ་ཅིག་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གྲོང་གསེབ་གཡུས་ཁ་གི་མི་སེར་ཚུ་འཚོ་བ་སྐྱོང་ནིའི་དོན་ལས་སོ་ནམ་དང་སྒོ་ནོར་ལུ་བརྟེན་དགོཔ་ཨིན། ཏེ་པདྨ་དགའ་ཚལ་ནོར་བུ་སྒང་རྒེད་འོག་ནང་ལུ་ཡང་མི་ཚུ་ཚལ་ལུ་གི་ཐོན་ཤུགས་མར་ཕབ་འགྱོ་ཡོད་ཤུལ་ཚལ་ལུ་གི་ལཱ་འདི་བཞག་སྟེ་སྦེ་སྒོ་ནོར་གསོ་ནི་གི་ལཱ་འབད་ནི་འགོ་བཙུགས་ནུག། ཨིན་རུང་འཕྲལ་ཁམས་ཅིག་ཁར་གཅན་གཟན་སྟག་ཚུ་གིས་ནོར་སེམས་ཅན་ཚུ་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་ཡོདཔ་སྦེ་བཤད་ཅི། པདྨ་དགའ་ཚལ་ཉིན་ཤིང་འབོ་རང་དང་ནོར་བུ་སྒང་གི་མི་སེར་ཚུ་ལོ་ངོ་བཅུ་ཕྲག་མ་ལངམ་ཅིག་ས་གནས་ཀྱི་སྒོ་ནོར་སྡེ་ཚན་བརྒྱུད་དེ་ནོར་སེམས་ཅན་གསོ་སྡོད་ནུག། དེ་གིས་སྦེ་མི་མང་ཤོས་ཅིག་ར་འོང་འབབ་གཙོ་བོ་སྒོ་ནོར་གསོ་སྐྱོང་ལུ་བརྟེན་ཏེ་བཟོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ལས་གཅན་གཟན་སྟག་ཚུ་གཡུས་སྒོ་ནང་ཐོན་ཏེ་སྒོ་ནོར་སེམས་ཅན་ཚུ་ལུ་གནོདཔ་བཀལ་དོ་ཡོདཔ་ལས་མི་ཚུ་ཚ་གྱང་ལངས་ཏེ་ཡོདཔ་སྦེ་བཤད་ཅི། ནོར་ཚུ་ནགས་ཚལ་ནང་མ་བཏང་པར་ཁྱིམ་གྱི་རྩ་བར་བཏགས་བཞག་སྟེ་འབད་རུང་གནོདཔ་བཀལཝ་མས། མི་ལུ་ཡང་གནོདཔ་མི་བཀལ་ག་མནོ་ཚ་གྱང་ལངམ་མས། ང་བཅས་ལོ་རྒས་སོངམ་ལས་འཚོ་བ་སྐྱོང་ནིའི་ཐབས་ནོར་ལས་བརྒལ་གཞན་མེད། ནོར་འདི་ཡང་སྟག་གི་ནདཔ་བཏོན་ཡོདཔ་ལས་གནམ་མེད་ས་མེད་ཚ་གྱང་ལངས་ཏེ་ཡོད། ནོར་འདི་བསད་ཡོདཔ་ལས་ཁྱིམ་གྱི་ཕྱི་ཁར་ཡང་འཐོན་མི་ཚུགས་པས། སྟག་འདི་ལམ་བདའ་སྟེ་ཡར་མར་རྒྱུག་སྡོདཔ་ལས་ང་བཅས་ཡང་འདྲོག་སྟེ་ཁྱིམ་ནང་ལས་འཐོན་མི་ཚུགས་པས། ད་རུང་མི་ཚུ་སེམས་ཅན་སྟག་གིས་གནོདཔ་བཀལ་མི་ལུ་བརྟེན་ནོར་སེམས་ཅན་ཚུ་གིས་མ་དོ་བར་མིའི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་བཤད་ཅི། ཧེ་མ་ང་བཅས་ཕར་ཚུར་འགྱོཝ་ད་སྟབས་མ་བདེཝ་ག་ནི་ཡང་མེད། ད་ཨམ་སྲུ་ཚུ་ཞིང་ཁར་འགྱོ་ནི་ཡང་འདྲོགཔ་མས། གནས་སྟངས་སོ་སོ་ཅིག་ལུ་འགྱུར་ཡོདཔ་ལས་ང་བཅས་ག་ར་ཚ་གྱང་ལངས་ཏེ་ཡོད། ང་བཅས་སྐྱིན་འགྲུལ་ལོག་བཏབ་དགོཔ་ཡོད། ནོར་རེ་རེ་ལུ་གོང་ཚད་འདི་དངུལ་ཀྲམ་30000་དང་40་གི་བར་ན་སླབ་མས། འགྲོ་སོང་མང་ཧེང་ཟེརཝ་ཅིག་བཏང་པའི་ཤུལ་ད་རེས་གནས་སྟངས་ལཱ་ཁག་ཅིག་སྦེ་ཡོད། སེམས་ཅན་སྟག་གིས་ད་རེས་སྐབས་ཅིག་གཡུས་ཁ་ལས་ཕར་ཉིནམ་དཀར་པོའི་ནང་ལུ་ཡང་འཐོན་ཏེ་སྒོ་ནོར་སེམས་ཅན་ལུ་གནོདཔ་བཀལ་ནི་འགོ་བཙུགས་ཡོདཔ་ལས་དེ་གིས་ང་བཅས་མི་སེར་ཚུ་ལུ་འབྱུང་གི་ཕོག་ཡོདཔ་མ་ཚད་སེམས་ཁ་ལུ་ཡང་ཚ་གྱང་ཆེ་བའི་གནད་དོན་ཅིག་ལུ་གྱུར་ཏེ་ཡོད་ཟེར་ཞུ་ནི། མ་འོངས་སྒོ་ནོར་གསོ་སྐྱོང་འབད་ནི་ལུ་ཡང་སྤྲོ་བ་མི་ཐོན་ནི་མས་ཟེར་ཞུ་ནི། ཏེ་མི་སེར་ཚུ་གིས་སྒོ་ནོར་གསོ་ནི་ལུ་བརྩོན་ཤུགས་བསྐྱེད་དེ་ར་འབད་རུང་ནོར་སེམས་ཅན་ཚུ་གཅན་གཟན་གྱི་ཁ་ལུ་ཤོརཝ་ད་རྒུད་འཐུས་ཀྱི་ཐོབ་ལམ་མེད་ནི་དེ་གིས་དབུགས་སྐམ་སྟེ་སྦེ་འདུག། དེ་འབདཝ་ལས་གཞུང་གི་ཧོངས་ལས་འཕྲལ་དང་འཕྲལ་ར་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། རྒུད་འཐུས་ཀྱི་ལམ་ལུགས་ཅིག་ཡོད་པ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། ང་བཅས་ལུ་འོང་འབབ་ཀྱི་གཞི་གཞན་མེདཔ་ལས་ནོར་ལུ་བརྟེན་དོ། ང་བཅས་ལུ་རྒྱབ་སྐྱོར་ག་ཅི་བཟུམ་ར་གནང་རུང་བཀའ་དྲིན་ཆེ་ནི་མས། སོ་ནམ་གྱི་ལཱ་འབད་མི་ཅིག་འབདཝ་ལས་འོང་འབབ་ཐོན་ས་གཞན་མེད། གཞུང་གིས་ང་བཅས་ལུ་རྒུད་འཐུས་རེ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས། བ་ལ་ལུ་ཅིག་དངུལ་ཀྲམ་འབུམ་ལྷགཔ་སྦེ་སླབ་ལས་གོང་གནམ་མེད་ས་མེད་སྤྲོད་དགོ་པས། ཏེ་ད་རེས་དེ་བཟུམ་མའི་གནས་སྟངས་ཐོནམ་ད་རྒྱབ་སྐྱོར་ག་ཅི་བཟུམ་ཅིག་གནང་ཚུགས་རུང་དགའ་ཚོར་སྦོམ་ཡོད། ང་བཅས་རྒེད་འོག་འདི་བྱང་སེམས་དང་འདི་ཁྱབ་པའི་ས་གནས་ཅིག་ཨིནམ་ལས་དེ་བཟུམ་གྱི་རྐྱེན་ངན་འདི་མ་འོངས་ད་ལས་ཕར་འབྱུང་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་གཞུང་ཞབས་ལས་རྒུད་འཐུས་མང་མང་ཉུང་ཉུང་ཅིག་གནང་ཐབས་ཡོད་པ་ཅིན་མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི། འཕྲལ་ཁམས་ཅིག་ཁར་སེམས་ཅན་སྟག་གིས་ཉིན་ཤིང་བོ་རང་དང་གོང་རི་བ་རི་ལུ་བེ་ལ་བ་ཅིག་བསད་ཡོདཔ་མ་ཚད་ཞི་མི་ནོར་དོ་གཉིས་ལུ་ཡང་གནོདཔ་བཀལ་དཔ་ཨིན་མས། ཏེ་ཨ་རྟག་འབད་བ་ཅིན་བེ་ལ་བ་གནོདཔ་བཀལ་མི་གཉིས་ཀྱིས་ཟླཝ་རེ་ནང་འོང་འབབ་དངུལ་ཀྲམ་10000་ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ད་རེས་ཚོགས་པའི་སྒང་ཡོད་མི་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་སང་ཕོད་ལས་ལོ་ཐོག་དང་སྒོ་ནོར་སེམས་ཅན་གནོདཔ་བཀལ་མི་ཚུ་ལུ་རྒུད་འཐུས་ཀྱི་ཉེན་བཅོལ་འགོ་བཙུགས་ནི་གི་འཆར་གཞི་ཡོདཔ་སྦེ་ཞུ་ནུག། དེ་འབདཝ་ལས་ལས་རིམ་འདི་གིས་ཉམས་རྒུད་བྱུང་མི་མི་སེར་ཚུ་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་སྒོམ་ཐང་རྒེད་འོག་གི་གཡུས་ཚན་གཉིས་ཀྱིས་ཚལ་ལུ་ཕྱིར་ཚོང་འཐབ་ནིའི་དུས་ཚོད་མ་རནམ་པའི་ཧེ་མ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ཚུ་བཟོ་དོ་ཡོདཔ་ཨིན་མས། ཏེ་དེ་ཡང་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་དགོ་མི་ཡར་སེང་འགྱོ་མི་དང་རྒྱ་གར་ལས་སྒྲོམ་ནང་འདྲེན་འབད་ནི་དེ་བཀག་ཆ་འབད་བའི་ཤུལ་མི་ཚུ་གིས་འོང་འབབ་ལེགས་ཤོམ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་ད་རེས་བསམ་གྲུབ་ལྗོངས་མཁར་ཁྲོམ་ཁར་ཚལ་ལུ་ཕྱིར་ཚོང་འཐབ་མི་བཞི་གིས་ཚལ་ལུ་སྒམ་རྐྱབ་ནི་དང་ཚོང་འབྲེལ་འཐབ་སའི་གི་མཛོད་ཁང་ཚུ་བཟོ་དོ་ཡོདཔ་ད་མཛོད་ཁང་རེ་ལུ་ཤིང་གི་སྒྲོམ་30000་དེ་རེ་དགོཔ་ཨིན་མས། སྐྱེས་ལོ་61་ལང་མི་འཇིགས་མེད་རྡོ་རྗེ་གིས་ཁོ་རའི་ཁྱིམ་གྱི་གདོང་ཁར་ཤིང་གི་བཟོ་གྲྭ་ཁང་ཆུང་ཀུ་ཅིག་བཟོ་སྟེ་དེ་ནང་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ཚུ་བཟོཝ་ཨིན་མས། ཏེ་ཁོ་གིས་ཉིནམ་གཅིག་ནང་ལུ་སྒྲོམ་60་དེ་ཅིག་བཟོ་དོ་ཡོདཔ་ད་ད་ལྟོ་ཚུན་ཚོད་འཇིགས་མེད་དང་ཁོ་གི་ཨམ་སྲུ་གིས་ཤིང་གི་སྒྲོམ་2000་བཟོ་ཚར་ཏེ་ཡོདཔ་ཨིན་མས། ད་རུང་འཇིགས་མེད་ཀྱིས་སླབ་མི་ནང་ཁོ་གིས་ཤིང་གི་སྒྲོམ་བཟོ་ནི་དེ་ན་ཧིང་ལས་འགོ་བཙུགས་ཏེ་འོང་འབབ་ཡང་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཡི་ཟེར་བཤད་ཅི། ནི་གོ་མ་ཇང་འོ་ཐོ་ཚལ་ལུ་ཀ་ཚོང་བུ་ཕི་ཝ་ལ་ནི་ཚལ་ལུ་ཚོང་ཕེ་ནི་གོད་པ་ཁབ་ནི་དྲི་པུ་ཟེ་མོ་ཐུ་ཚུ། ཧེ་མ་ང་གིས་ཚལ་ལུའི་ཚོང་ལཱ་འདི་བསམ་གྲུབ་ལྗོངས་མཁར་ལུ་ཚལ་ལུའི་མཛོད་ཁང་ཆུང་ཀུ་ཅིག་བཙུགས་ཏེ་འགོ་བཙུགས་ཅི། དེ་ཁར་ཚལ་ལུའི་སྒྲོམ་གྱི་དོན་ལུ་དངུལ་ཀྲམ་འབུམ་12་དེ་རེ་ཟད་འགྲོ་བཏང་སྟེ་ཉོ་དགོ། དེ་གིས་སྦེ་ཤིང་འདི་ང་བཅས་ར་ནཱ་ལས་ར་ཐོབ་པས། ཤིང་གི་སྒྲོམ་བཟོ་སྟེ་ཚོང་འབྲེལ་འཐབ་པ་ཅིན་དྲག་ནི་མས་ཟེར་མནོ་ཡི། དེ་ལས་ན་ཧིང་ལས་ཤིང་གི་སྒྲོམ་བཟོ་ནི་འགོ་བཙུགས་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཡོད་མི་འདི་འཕྲུལ་ཆས་ཚུ་ཉོ་བའི་སྐབས་འགྲོ་སོང་བཏང་མི་འདི་ལོག་བཟོ་ཚུགས་ཅི། ད་དུས་ཅི་ལས་འོང་འབབ་བཟོ་ཚུགས་པའི་རེ་བ་བསྐྱེད་དོ། ལུས་ཏེ་མེད་ཉིན་ཆ་ལ་ད་རེས་ཅིག་ད་རུང་མང་པོ་བཙུགས་པའི་རེ་ནི་ད་ལུས་པའི་ད་བུ་རུང་གི་འོ་ལམ། དེ་བཟུམ་སྦེ་ངག་དབང་རྡོ་རྗེ་གིས་ཡང་དུས་ཅི་ལས་ཤིང་གི་སྒྲོམ་ཚུ་བཟོ་ནི་འགོ་བཙུགས་ནུག། ཁོ་གིས་ད་ལྟོ་ཚུན་ཚོད་སྒྲོམ་4000་དེ་ཅིག་བཟོ་སྟེ་དེ་གི་འོང་འབབ་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཤིང་གི་སྒྲོམ་རེ་ལུ་དངུལ་ཀྲམ་90་སྦེ་བཙོངམ་ཨིན་མས། འགོ་པ་ནི་ཞུ་རོགས་ཏེ་རྒྱ་གཞུང་གིས་ཨ་དེ་གི་ཨུ་ནི་ལག་ལེན་འཐབ་ཁ་ཤོར་མས་ཨ་ཤིང་། ཧེ་མ་ཚ་ལུ་ཕྱིར་ཚོང་འཐབ་མི་ཚུ་གིས་རྒྱ་གར་གྱིས་བཟོ་མི་སྒྲོམ་ཚུ་ལག་ལེན་འཐབ་ཨིན། ཨིན་རུང་རྒྱ་གར་གྱིས་བཟོ་མི་སྒྲོམ་ཚུ་བཀག་ཆ་འབད་དེ་ཡོདཔ་ལས་དེ་གིས་ང་བཅས་གཡུས་ཁ་ལུ་སྡོད་མི་ཚུ་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་མནོ་ལཱ་འདི་འབད་ནི་གི་འགོ་བཙུགས་ཡི། ད་མྱོང་བ་ལྟ་བུ་ར་ཨ་ནཱ་ལགས་དུས་ཁ་བག་བུ་ད་ཟེར་རི་ཕན་ཐོགས་ལགས་མས་ར། ཏེ་བསམ་གྲུབ་ལྗོངས་མཁར་གྱི་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་ཚུ་ཤུལ་མའི་ཟླཝ་ནང་ལས་བང་ལ་དེཤ་ལུ་ཚོང་འབྲེལ་འཐབ་ནི་འགོ་བཙུགས་ནི་སྦེ་འདུག། དེ་དང་གཅིག་ཁར་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་སྒམ་རྐྱབ་ནིའི་སྒྲོམ་ཚུ་བདེ་སྲུང་སྦྱོང་བརྡར་ལས་རིམ་དང་རྒྱལ་ཁབ་ནང་འཁོད་ཀྱི་ཤིང་གི་བཟོ་གྲྭ་ཁང་ཚུ་ནང་ལས་ཕར་མཁོ་མངགས་འབད་དེ་ཡོདཔ་སྦེ་བཤད་ཅི། མ་ཨའི་ཚལ་ལུ་ཚོང་ཕི་ཁན་ག་ཁ་ཐུག་གེ་ད་ནི་ཨོམ་ཅོ། ཤིང་གི་སྒྲོམ་ནང་འཁོད་ལས་ཉོཝ་ལས་ཏི་རུ་ཕྱིས་མི་འགྱོ་བས། ནང་འཁོད་ཀྱི་མི་ཚུ་ཡང་འོང་འབབ་བཟོ་ནི་གི་གོ་སྐབས་ཅིག་ཨིན་མས་ཟེར་མནོཝ་མས། ད་དེར་ཆོ་ག་པ་ཐམས་ཅད་ནང་ལོག་སྟེ་ཨིན་ཌི་ཡ་ག་དེ་ན་མེན་ལགས། ཨོ་མ་ཐ་ཧ་ཐ་ཨའི་ཏིན། ང་གིས་གཡུས་ཁའི་མི་ཚུ་ལུ་སྒྲོམ་15000་དེ་ཅིག་མཁོ་མངགས་འབད་ཡི། ཁོང་གིས་སྒྲོམ་ཚུ་བཟོ་སྟེ་ལ་ལུ་ཅིག་ནཱ་མཛོད་ཁང་ནང་ལྷོད་ཅི། བི་ནི་ཐ་ཤེས་ནི་ཨོམ་སྒྲིག་གོ་བུ་སྒྲིག་ཅ། ཏེ་སོ་ནམ་དང་སྒོ་ནོར་གྱི་སྙན་ཞུ་2023་དང་འཁྲིལཝ་ད་བསམ་གྲུབ་ལྗོངས་མཁར་ལས་ཚལ་ལུ་སྣུམ་འཁོར་ཊརཀ་260་དེ་ཅིག་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་འདི་ཚུ་ལས་མཇུག་ར་རྩེད་རིགས་ཀྱི་གནས་ཚུལ་ནང་ལུ་ཀ་ཊར་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། དེ་ཡང་བྷ་རེན་གྱིས་རན་175་བཟོ་ཚུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་རན་85་ལས་བརྒལ་བཟོ་མ་ཚུགས་པས། ཏེ་ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་འགྲན་བསྡུར་དེ་གི་རྩེད་འགྲན་ཁག་བཞི་འབད་མི་ག་ར་ནང་ལུ་ཕམ་སོ་ནུག། ཨིན་རུང་འབྲུག་པའི་སྡེ་ཚན་གྱི་ཤུལ་མ་གི་རྩེད་འགྲན་དེ་གཟའ་མིག་དམར་གྱི་ཚེ་ཐའི་ལེནཌ་དང་རྩེད་ནི་ཨིནམ་ལས་ཁོང་ལས་རྒྱལ་ཁ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། ད་གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་2023་ལས་2024་ཅན་མ་དང་འཁྲིལཝ་ད་ངན་ལྷད་ཀྱི་སྙན་ཞུ་དེ་མར་བབས་ཏེ་ཡོདཔ་ཨིན་མས། ཨམ་སྲུ་དང་ཧ་ལུ་ཚུ་ལུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་ག་ཅི་བཟུམ་ར་ཐོན་རུང་དེ་ཚུ་སྙན་ཞུ་འབད་ནི་གི་དོན་ལུ་རྫོང་ཁག་ཆ་མཉམ་ནང་ཨམ་སྲུ་དང་ཧ་ལུ་གི་ཉེན་སྲུང་ཡིག་ཚང་ཚུ་གཞི་བཙུགས་འབད་ཡོདཔ་ཨིན་མས། ཀ་ཊར་ལུ་འགོ་འདྲེན་འཐབ་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་དེ་བྷ་རེན་ལས་ཕམ་སོཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབ་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནཱ་ལས་ཕར་ཉིནམ་གསུམ་གྱི་རིང་ལུ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་བ་ཅིན་ནངས་པ་རང་ཟླ་9་པའི་24་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9་པའི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་གསོལ་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོན་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏངམ་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་ཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སི་ཡོ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འཇུ་ནིའི་དོན་ལུ་སྲུང་ཐག་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སི་ཡོ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སི་ཡོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། དཔེ་མཚོན་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊི་རེཊ་ཀྱི་གདོང་ཕྱོགས་ལུ་ཡོད་པའི་བུདྡྷ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁག་འབག་གི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174421དང་7771དང་77160017ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་དོར་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་འགོ་བཙུགས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ལྷན་རྒྱས་གཞུང་ཚོགས་ཀྱི་དགོངས་ཞུ་ཟུར་ཕོག་སྟབས་གཅིག་སྦེ་ལེན་ནིའི་དོན་ལུ་ལོ་ཚད་མཐོ་ཤོས་དེ་ཧེ་མ་ལོ་20འབད་ས་ལས་ལོ་23ལུ་ཡར་སེང་འབད་ནི་སྦེ་ཆ་འཇོག་གནང་ནུག། རྒྱལ་ཁབ་ནང་རྒྱལ་ཡོངས་ཀྱི་གཉན་ཚད་ཁར་འབུ་གཉན་མེད་པའི་ནད་གཞི་ཚུ་གི་བརྟག་དཔྱད་ལས་རིམ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་14གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་འགོ་བཙུགས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། དེ་བཟུམ་སྦེ་མི་དབང་སྐུ་འཁོར་ཚུ་དང་གཞུང་གི་ཆེ་མཐོ་གི་འགོ་དཔོན་དེ་ལས་གཞན་མི་དཔོན་ཁག་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་ཚོགས་ཁང་ནང་ལུ་བློན་ཆེན་དང་རྒྱལ་ཡོངས་ཚོགས་སྡེའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུགས་ཆིབས་གྲལ་བརྩམས་ཏེ་ཕེབས་བསུ་ཞུ་ཡི། དེ་གི་ཤུལ་ཚོགས་དཔོན་གྱིས་སྤྱི་ཚོགས་ཀྱི་འཐུས་མི་ཚུ་གི་ཧོངས་ལས་མི་དབང་མཆོག་གིས་དང་ཞག་སྤ་རོ་ལུ་རྒྱལ་རབས་ནང་ཚུད་པའི་འབྲུག་གི་གསར་གཏོད་གྲལ་འཛོམས་ནང་དབུ་བཞུགས་གནང་མི་དང་ཕྱི་རྒྱལ་ཨོསི་ཊ੍ރེ་ལི་ཡ་ལུ་བྱོན་ཏེ་འབྲུགཔ་ཆ་ཁྱབ་ལུ་མཇལ་ཁྲིད་ཀྱི་གོ་སྐབས་གནང་མི་དེ་ལས་རྒྱལ་སྲུང་གི་སྦྱོང་བརྡར་ཤོག་ཐེངས་དང་པ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་འདི་དམིགས་ཡུལ་དང་དམིགས་དོན་ཚུ་མཐའ་འཁོར་གནས་སྟངས་ཉེན་སྲུང་འབད་ནི་དང་ཚོང་འབྲེལ་དཔལ་འབྱོར་ཡུན་བརྟན་གྱི་དོན་ལུ་ཐབས་ཤེས་སྣ་ཚོགས་ཀྱི་ཐོག་ལས་ཡང་དག་པའི་དབུ་ཁྲིད་མཛད་མི་ཅིག་གི་ཨིན་པའི་ཡིད་ཆེས་ངལ་རངས་བྱུངམ་ལས་བརྟེན་མི་དབང་མཆོག་སྤྱི་ལོ་2024གི་ཊའིམ་100ཀ་ལའི་མེཊ་གནམ་གཤིས་འགྱུར་བའི་ཕྱག་ལཱ་མཛད་མི་འདི་དབུ་ཁྲིདཔ་100གི་གྲས་སར་མཚན་ཐོ་གནང་ཚུགས་མི་འདི་ལུ་ང་བཅས་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་དགའ་དད་དང་སྤྲོ་གསུམ་གྱི་སྒོ་ལས་བཀྲ་ཤིས་བདེ་ལེགས་གུས་བཏུད་ཕུལ་ཡི་ཟེར་ཞུ་ནི། ད་རུང་ཚོགས་དཔོན་གྱིས་སྐྱབས་རྗེ་རིན་པོ་ཆེ་དང་གྲྭ་ཚང་ཆོས་སྡེ་ཁག་ཚུ་གིས་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ནིའི་དོན་ལུ་ཆོས་ཕྱོགས་ཀྱི་ལས་རིམ་ཚུ་གནངམ་གནང་ས་ཡོད་མི་ལུ་ཡང་སྤྱི་ཚོགས་ཀྱི་ཧོངས་ལས་བཀའ་དྲིན་དགའ་ཚོར་ཕུལ་ཡོདཔ་ཨིན། དེ་བཟུམ་སྦེ་བློན་ཆེན་གྱིས་ཕྱིའི་རྒྱལ་ཁབ་ཚུ་ནང་ལས་ཕར་ལྟ་སྐོར་འབད་དེ་ཟུང་ཕྱོགས་ཀྱི་མཐུན་ལམ་ཧེང་སྐལ་ར་སྒྲིང་སྒྲིང་སྦེ་བཟོ་གནང་མི་དང་མཉམ་འབྲེལ་གྱི་གོ་སྐབས་གསརཔ་ཚུ་ཡར་དྲག་བཏང་གནང་མི་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། ཏེ་ད་རེས་ཀྱི་ཚོགས་བཞུགས་ནང་ལུ་དཔྱད་ཡིག་གསུམ་དང་གཞན་མི་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིནམ་མ་ཚད་འབྲེལ་བ་ཡོད་པའི་བློན་པོ་ཚུ་གིས་ཧེ་མའི་ཚོགས་ཐེངས་ནང་གི་གྲོས་ཆོད་དང་ལན་གྱི་སྙན་ཞུ་ཚུ་ཕུལ་ནི་ཨིན་མས། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་སྤྱི་ལོ་2024ལོའི་རྒྱལ་ཁམས་ས་གཏེར་ལས་འཛིན་གྱི་ལས་འབྲེལ་རྩིས་ཞིབ་སྙན་ཞུ་འདི་གསལ་ཞུ་ཕུལ་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཚོགས་བཞུགས་འདི་ཤུལ་མའི་ཟླཝ་གི་སྤྱི་ཚེས་11ལུ་གྲོལ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་17གྱི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་དང་ལམ་སྲོལ་གྱི་ས་གནས་གཙོ་བོ་ཅིག་སྦེ་འོང་ནི་ཨིན་མི་དགེ་ལེགས་ཕུག་མཆོད་རྟེན་བཞེངས་སའི་གི་ས་བསླང་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ས་བསླང་རྟེན་འབྲེལ་གྱི་གསུང་ཆོག་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ཨིན། མི་དབང་རྒྱལ་པོའི་ལས་འགུལ་ཅིག་སྦེ་བཞེངས་མི་མཆོད་རྟེན་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མཛེས་རྒྱན་གཙོ་བོ་ཅིག་འོང་ནི་ཨིན་མས། ཏེ་ཆུ་ཟེ་སྒང་ཟླ་བ་ཐང་ལུ་ས་ཆ་ཨེ་ཀར་108ནང་བཞེངས་ནི་ཨིན་མི་མཆོད་རྟེན་འདི་ཡང་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་གུ་གཞི་བཞག་སྟེ་མཐོ་ཚད་མི་ཊར་45དང་ཕར་ཚུར་མི་ཊར་108གྲུ་བཞི་ཁར་བཞེངས་ནི་ཨིན་མས། བལ་པོ་གི་རྒྱལ་ས་ཀཱཐ་མན་ཌུ་ལུ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་གུ་རུ་རིན་པོ་ཆེ་དང་འབྲེལ་བ་ཡོད་པའི་ཡིད་ཆེས་བསྐྱེདཔ་ལས་ཆོས་དང་འབྲེལ་བའི་བརྩི་མཐོང་དང་རྩ་ཅན་ཅིག་སྦེ་ཆ་བཞགཔ་ཨིན། ནང་པའི་ལུགས་ལས་དེ་བཟུམ་མའི་མཆོད་རྟེན་བཞེངས་ནི་འདི་ཕན་ཡོན་བསམ་གྱིས་མ་ཁྱབ་པའི་ཡོད་པའི་ལཱ་ཅིག་སྦེ་བརྩི་དོ་ཡོདཔ་ད་གསུང་རབ་དཔེ་ཆ་ཚུ་ནང་ཡང་མཆོད་རྟེན་འདི་ཚུ་ཕྱོགས་བཅུ་ན་བཞུགས་མི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་འཛོམས་སའི་ས་གོ་ཅིག་ཨིནམ་སྦེ་བཀོད་དེ་འདུག། ཏེ་རང་ལུགས་འབྲུག་པའི་ལཱ་བཟོའི་སྲོལ་ཉམས་སྲུང་འབད་ནིའི་དོན་ལས་མཆོད་རྟེན་འདི་ཡང་རྒྱུ་གཙོ་བོ་རྡོ་གིས་བཞེངས་ནི་ཨིནམ་ད་འདི་བཞེངས་ནིའི་ལཱ་ནང་ནང་འཁོད་ཀྱི་རྡོ་བཟོཔ་དང་ལག་ཤེསཔ་ཚུ་ཡང་གྲལ་ཁར་བཙུགས་ནི་ཨིན་མས། ལས་འགུལ་འདི་ཡང་ཀ་ཇ་ཌི་ཛའིན་ཨེ་སོ་སི་ཨེཊ་ཟེར་མི་ལས་སྡེ་གིས་འགོ་འདྲེན་འཐབ་ནི་ཨིན་མས། མཆོད་རྟེན་བཞེངས་ནིའི་ས་བསླང་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ལས་འགུལ་གཙོ་བོ་གཉིས་ཀྱི་དོན་ལུ་ས་བཅུད་བུམ་གཏེར་བཙུགས་ནིའི་རྟེན་འབྲེལ་ནང་ཡང་དབུ་བཞུགས་མཛད་གནང་ཡི། ལས་འགུལ་འདི་ཚུ་ཡང་བསམ་གཏན་གླིང་གི་ས་གནས་ཕུ་ལ་རི་ལུ་བཞེངས་ནི་ཨིན་མི་དགེ་ལེགས་ཕུག་རྫོང་དང་ཁྲོམ་གྱི་ས་གོ་གཙོ་བོ་ནང་རྐྱབ་ནི་ཨིན་མི་དགེ་ལེགས་ཕུག་སློབ་གྲྭ་ཚུ་ཨིན་མས། དགེ་ལེགས་ཕུག་རྫོང་འདི་རྒྱལ་རབས་ཅན་གྱི་རིན་སྤུངས་རྫོང་གི་བཟོ་བཀོད་ལས་ལྟ་དྲངས་ཏེ་བཞེངས་ནི་ཨིནམ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་འབྲུག་པའི་རང་ལུགས་དང་སྲོལ་རྒྱུན་གྱི་ས་གནས་གཙོ་བོ་ཅིག་སྦེ་འོང་ནི་ཨིན་མས། དེ་ལས་དགེ་ལེགས་ཕུག་སློབ་གྲྭ་འདི་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཉིན་ཕྱོགས་ཀྱི་སློབ་གྲྭ་ཅིག་སྦེ་འོང་ནི་ཨིནམ་ད་འདི་ནང་ལུ་རྩ་སྦྱོང་ཚུ་ཡང་འབྲུག་རྒྱལ་པོའི་གཙུག་སྡེ་གིས་ཆོག་ཐམ་གནང་མི་བྷུ་ཊཱན་བེ་ཀ་ལོ་རི་ཨེཊ་ཟེར་མི་ལུ་གནས་ནི་ཨིན་མས། སློབ་གྲྭ་འདི་ཕྱིའི་མ་རྩ་གཞི་བཙུགས་ཅིག་གིས་རྐྱབ་ནི་ཨིན་མས། དགེ་ལེགས་ཕུག་ལུ་བཞུགས་པའི་རིང་མི་དབང་མངའ་བདག་རིན་པོ་ཆེ་གིས་མི་སྡེའི་ངོ་ཚབ་ཚུ་ལུ་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16གི་ཚེ་རྒྱལ་པོའི་ཞིང་དང་ཕི་མ་ཐང་གི་རྒྱལ་སྲུང་ལྟེ་བའི་ནང་ལུ་གཟིགས་ཞིབ་གནང་སྟེ་ལྟེ་བ་འདི་ཚུ་ནང་ལུ་ད་རེས་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ཕྱད་གནང་ནུག། ཏེ་རྒྱལ་སྲུང་གི་སྦྱོང་བརྡར་འདི་ཡང་སྤྱི་ཟླ་9པའི་སྤྱི་ཚེས་5ལས་འགོ་བཙུགས་ཏེ་ཡོདཔ་ད་ཤུལ་མ་གི་ཟླཝ་གི་སྤྱི་ཚེས་3གྱི་ཚེ་མཇུག་བསྡུ་ནི་གི་ལས་རིམ་ཡོདཔ་ཨིན་མས། རྒྱལ་སྲུང་གི་སྦྱོང་བརྡར་ཚུ་ཡང་སྟབས་གཅིག་ཁར་སྦེ་མོང་སྒར་རྒྱལ་པོའི་ཞིང་དང་བསམ་གྲུབ་ལྗོངས་མཁར་པདྨ་ཐང་དེ་ལས་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཁོ་ཐང་ཁ་ལུ་འབད་བའི་བསྒང་ར་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་རྒྱལ་སྲུང་གི་ལས་རིམ་འདི་གཞི་བཙུགས་གནང་མི་དང་འབྲེལ་ཁོང་རྒྱལ་སྲུངཔ་ཤོག་ཐེངས་དང་པམ་ཚུ་གིས་མི་རབས་ཚུ་ལུ་ལམ་བཟངམ་སྟོན་མི་གི་འགོ་ཁྲིདཔ་ཅིག་སྦེ་འོང་ནི་ཨིན་མས། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་18ཀྱི་ཚེ་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་གི་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཞིནམ་ལས་རྒྱལ་སྲུང་གི་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་བསྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཀྱི་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་འབྲུག་པའི་ན་གཞོན་ཚུ་16ཡོདཔ་སྒྲིང་སྒྲིང་དང་མགུ་ཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ལས་རིམ་འདི་གིས་ན་གཞོན་ཚུ་ཁོང་རའི་གི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་གི་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནི་གི་རྩིས་རྐྱབ་ཨིན་མས། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཚེས་17གྱི་ཚེ་སྤུ་ན་ཁ་སྟོད་པའི་ས་རྒེད་འོག་ནང་ལུ་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནི་གི་དོན་ལུ་ས་བསླང་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་ས་བསླང་རྟེན་འབྲེལ་འདི་ཡང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ཨིན་མས། ད་ ད་རུང་རྟེན་འབྲེལ་འདི་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་དང་ལྷན་རྒྱས་དེ་ལས་རྫོང་ཁག་གི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། འབྲུག་འཕྲིན་ལས་སྒང་ལྷ་ཁང་འདི་དུས་རབས་15པའི་ནང་བླམ་ངག་དབང་ཆོས་རྒྱལ་གྱིས་གདན་ས་བཅགས་གནང་བའི་ཤུལ་ཤུལ་ལས་རྒྱ་སྐྱེད་གནང་ཡོདཔ་ཨིན་མས། ཨིན་རུང་ཤུལ་ལས་ལྷ་ཁང་འདི་མེ་མཆོད་བཞེས་ཏེ་ལོག་ས་གནས་ཀྱི་མི་སེར་ཚུ་གིས་ཉམས་གསོ་ཞུ་ནུག། ཏེ་ལྷ་ཁང་འདི་གི་བླམ་དང་འཁྲིལ་བ་ཅིན་ལྷ་ཁང་འདི་ཧེ་མ་ཞབས་དྲུང་རིན་པོ་ཆེ་ཞལ་བཞུགས་པའི་སྐབས་ལས་ར་དགེ་འདུན་ཚུ་གསོལ་ཐབ་ཕུལ་བའི་སྐབས་དགུང་ཞག་གཅིག་ལྷ་ཁང་འདི་ནང་བཞུགས་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ད་རེས་ཡང་གཞུང་གྲྭ་ཚང་གི་འཕགས་པའི་དགེ་འདུན་ཚུ་གནམ་བྱཱར་གྱི་བཞུགས་གནས་སྤུ་ན་ཁ་ལས་ཐིམ་ཕུག་ལུ་གསོལ་ཐབ་ཕུལ་བའི་སྐབས་དགུང་ཞག་གཅིག་ལྷ་ཁང་འདི་ནང་བཞུགས་དོ་ཡོདཔ་ཨིན་མས། ཏེ་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་ཡང་ལོ་ལྔའི་འཆར་གཞི་13པའི་རྩིས་ལོ་གཉིས་པའི་ནང་གཞུང་གིས་དངུལ་ཀྲམ་ས་ཡ་21དེ་ཅིག་འགྲོ་སོང་བཏང་སྟེ་འགོ་བཙུགས་ནི་ཨིན་མས། དེ་ལུ་བླམ་གིས་སླབ་མིའི་ནང་ས་གླང་རྟེན་འབྲེལ་འདི་ད་རེས་འབད་དགོ་མི་འདི་ཡང་སང་ཕོད་ལོ་ནག་འབདཝ་ལས་ཨིན་ཟེར་བཤད་ཅི། ཨ་ཕྱི་ལས་བལྟ་བ་ཅིན་ཨ་ནི་གསརཔ་བཟུམ་སྦེ་ཡོད་ལགས། ནང་ཁོག་ནང་མ་ནི་ཟུར་ལས་མར་ཆམ་ག་རི་ཡོད་ལགས། ཟུར་ཞིབ་ཆ་ར་སངས་རྒྱས་ནང་ཡོད་སངས་རྒྱས་ཆམ། དེ་གིས་ང་ཡི་གུ་རྫོང་ཁག་ལུ་ཕུལ་ཨ་ནི་སྦེ་ཡོད། ད་ཟུར་ཞིབ་ཆ་ར་ག་དེ་ལས་གསོལ་ཐབ་བྱོནམ་ད་གསོལ་ཐབ་ཀྱི་སྐུ་འབག་ཁྱིམ་དང་བཞུགས་གྲལ་འབད་སོང་ཨ་ནི་བཞུགས་ས་གི་དཀའ་ངལ་གནམ་མེད་ས་མེད་ཡོད་ལགས། བཞུགས་ས་མེད་པར་ཨ་ནི་གིས་ཨ་ནི་བ་རྒྱ་སྐྱེད་བཏང་ནི་ལགས། ཨ་ཙི་རྒྱ་སྐྱེད་སྦོམ་སྦེ་བཏང་གསོལ་ཐབ་བྱོནམ་ད་ཧ་ག་ནང་ཁོག་ནང་ར་ད་སྐུ་འབག་ཁྱིམ་དང་བཞུགས་གྲལ་འབད་སོང་ད་ག་ར་ཡང་བཏུབ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི། དེ་དང་གཅིག་ཁར་གཞུང་གྲྭ་ཚང་ནང་ལས་འགོ་དཔོན་ཚུ་གིས་སླབ་མིའི་ནང་དགེ་འདུན་ཚུ་བཞུགས་སའི་གཟིམ་ཅུང་ཡང་ལྷ་ཁང་ཉམས་གསོ་ཞུ་མི་དང་གཅིག་ཁར་བཞེངས་ནི་ཟེར་ཨིན་མས། ད་རུང་གཞུང་གྲྭ་ཚང་གིས་ལོ་ལྔའི་འཆར་གཞི་13པའི་རྩིས་ལོ་གསུམ་པའི་ནང་གྲྭ་ཤག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷན་རྒྱས་གཞུང་ཚོགས་ཀྱི་གཞུང་གཡོགཔ་ཚུ་དགོངས་ཞུ་ཟུར་ཕོགས་སྟབས་གཅིག་སྦེ་ལེན་ནིའི་དོན་ལུ་ལོ་ཚད་མཐོ་ཤོས་འདི་ཧེ་མ་ལོ་21འབད་ས་ལས་ལོ་23ལུ་ཡར་སེང་འབད་ནི་སྦེ་ཆ་འཇོག་གནང་ནུག། ཏེ་ལྷན་རྒྱས་གཞུང་ཚོགས་ཀྱི་དངུལ་རྩིས་ལྷན་ཁག་ལུ་བསྒྱུར་བཅོས་འདི་དེ་འཕྲོ་ལས་ལག་ལེན་འཐབ་སྟེ་ད་རེས་ཡོད་པའི་དགོངས་ཞུ་ཟུར་ཕོགས་ཀྱི་ལམ་ལུགས་དང་སྒྲིག་གཞི་ཚུ་ཡོངས་སུ་རྫོགསཔ་སྦེ་བསྐྱར་ཞིབ་འབད་ཟེར་བཀོད་རྒྱ་གནང་ནུག། དུས་ཅི་སྤྱི་ཟླ་8པའི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དགོངས་ཞུ་ཟུར་ཕོགས་ཀྱི་ལམ་ལུགས་བསྐྱར་ཞིབ་འབད་དགོ་པའི་གྲོས་འདེབས་ཕུལ་ནུག། ད་རེས་ཀྱི་ལམ་ལུགས་ནང་གཞུང་གཡོགཔ་ཚུ་གཡོག་ནང་འཛུལ་ཏེ་ལོ་21བྱོན་ཞིནམ་ལས་དགོངས་ཞུ་ཟུར་ཕོགས་ཀྱི་དོན་ལུ་ཁྱད་ཚད་ལྡན་དོ་ཟེར་ཨིན་མས། ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཁེ་ཕན་གཉིས་བྱིན་དོ་ཡོདཔ་ད་དེ་ཡང་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ཨིན་མས། དེ་ནང་ལས་དགོངས་ཞུ་ཟུར་ཕོགས་འདི་ཁྱད་ཚད་ལྡན་པའི་འཐུས་མི་ཚུ་ལུ་ཉུང་ཤོས་ལོ་10ཕྱག་ཞུ་སྟེ་དགོངསམ་ཞུ་དགོ་པའི་ལོ་ཚད་ཁར་དགོངསམ་ཞུ་མི་ཚུ་ལུ་ཟླ་རིམ་གྱི་འཐུས་བྱིནམ་ཨིན་མས། ཨིན་རུང་འཚོ་རྟེན་མ་དངུལ་འདི་འབད་བ་ཅིན་སྟབས་གཅིག་ལུ་སྤྲོདཔ་ཨིན་མས། ཏེ་ད་རེས་གཞུང་གཡོག་ནང་འཛུལ་ཏེ་ལོ་21ལས་ལྷག་མི་ཚུ་དགོངསམ་ཞུ་བ་ཅིན་འཚོ་རྟེན་མ་དངུལ་འདི་རྐྱངམ་གཅིག་སྟབས་གཅིག་ལུ་ཐོབ་དོ་ཡོདཔ་ད་དགོངས་ཞུ་ཟུར་ཕོགས་འདི་ཟླ་རིམ་བཞིན་དུ་འཐུས་སྦེ་ཐོབཔ་ཨིན་མས། ཨིན་རུང་གཡོག་ནང་འཛུལ་ཏེ་ལོ་21མ་ལངམ་ལས་དགོངསམ་ཞུ་བ་ཅིན་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཆ་ར་སྟབས་གཅིག་ལུ་ཐོབཔ་ཨིན་མས། ལོ་ཚད་21ལས་23ལུ་ཡར་སེང་འབད་མི་དེ་གིས་ཞི་གཡོགཔ་ཚུ་དགོངས་ཞུ་ཟུར་ཕོགས་བསག་ནིའི་དོན་ལས་ལོ་གསུམ་ཐེབས་ཐོབ་ནི་ཨིན་མས། དེ་གིས་མ་ཚད་འགྱུར་བ་དེ་ལས་བརྟེན་ཞི་གཡོགཔ་ཚུ་གཡོག་ནང་ལོ་གྲངས་མང་སུ་སྦེ་ཕྱག་ཞུ་ནིའི་བློ་སྟོབས་ཡང་བྱིན་ཚུགས་ནི་ཨིན་མས། ཏེ་སྲིད་བྱུས་བསྒྱུར་བཅོས་ཀྱི་སྐོར་ལས་དངུལ་རྩིས་ལྷན་ཁག་ལས་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ལུ་གཞུང་འབྲེལ་གྱི་སྐད་ཆ་ག་ནི་ཡང་མ་ཐོབ་པར་ཡོདཔ་ལས་ད་རེས་གནད་དོན་འདི་ཐད་ལུ་ག་ནི་ཡང་སླབ་ནི་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་གློག་མེ་ལས་སྡེ་གཉིས་ཀྱི་བར་ན་སྤྱི་ཚེས་19གི་ཚེ་ཐིམ་ཕུག་ལུ་སྦེ་ཆུ་ལས་བཏོན་པའི་གི་གློག་མེ་མེ་ག་ཝཊ་4500དང་ཉིན་དྲོད་ལས་བཏོན་པའི་གི་གློག་མེ་མེ་ག་ཝཊ་500གསརཔ་རྐྱབ་ནི་གི་དོན་ལུ་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་གློག་མེ་ལས་འགུལ་གཙོ་བོ་ཚུ་ཡང་རྡོ་རྗེ་ལུང་དང་གོང་རི་ཆུ་ཆུ་མཛོད་རྐྱབ་ནི་དེ་ལས་ལྕམ་མཁར་ཆུ་བཞི་པ་ཚུ་ཚུད་དེ་ཡོདཔ་ད་ལས་འགུལ་འདི་ཡང་འབྲུག་ལུ་སླར་འབྱུང་ནུས་ཤུགས་ཡར་དྲག་གཏང་ནིའི་དོན་ལུ་ཨིན་མས། ད་རུང་མཉམ་འབྲེལ་གྱི་ལས་འགུལ་འདི་གིས་མེ་ག་ཝཊ་600འབད་མི་གི་ཁོ་ལོང་ཆུ་གློག་མེ་ལས་འགུལ་འདི་ཡང་འཕྲོ་མཐུད་དེ་ར་རྐྱབ་ནི་ཨིན་མས། འདི་དང་གཅིག་ཁར་མེ་ག་ཝཊ་32འབད་མི་ཡུངས་ཀྱི་ཆུ་གློག་མེ་བཙུགས་ནི་གི་གན་རྒྱ་འདི་ཡང་ཐག་བཅད་བཟོ་ནུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གྱིས་མཉམ་འབྲེལ་ལས་འགུལ་འདི་གིས་འབྲུག་ལུ་ནུས་ཤུགས་ཡར་དྲག་བཏང་སྟེ་སྦེ་འོང་འབབ་ཡར་སེང་འབད་ཚུགས་ཟེར་ཨིན་མས། ཏེ་སང་ཕོད་འདི་ང་བཅས་ཕར་རྡོ་རྗེ་ལུང་ཟེར་ཨའུ་མཚོ་གི་འོག་ལུ་རྡོ་རྗེ་ལུང་ཀུ་རི་ཟམ་པ་དང་ཨའུ་མཚོ་གི་སྦུག་ན་རྡོ་རྗེ་ལུང་ཏེ་མེ་ག་ཝཊ་འབད་བ་ཅིན་1125ཨིན་མས། ཨ་ནི་འགོ་བཙུགས་ཟེར་སླབ་ནི་སྦེ། ད་འདི་གི་ཤུལ་ལས་ཏེ་ཕར་ཁ་གླིང་གི་མཇུག་ལུ་ཏེ་ནཱ་འབད་བ་ཅིན་ལྕགས་མཁར་ཕར་འབད་བ་ཅིན་ཁ་གླིང་ཨ་ནི་གི་སྦུག་ན་ལུ་གོང་རི་ཟེར་གོང་རི་གི་ཏེ་གློག་མེ་གི་འཕྲུལ་ཁང་མེ་ག་ཝཊ་740འབད་མི་ཅིག། དེ་ལས་ཡར་རྗེ་རི་ཆུ་ཟེར་ཏེ་ཁ་གླིང་གི་མཇུག་ལུ་ཏེ་1800འབད་མི་མེ་ག་ཝཊ་1800འབད་མི་བསྡོམས་སྦེ་ 2540 འབད་མི་ཏེ་པམཔ་སི་ཊོ་རེཇ་སྦེ་འགོ་བཙུགས་ནི་སྦེ། དེ་གུ་ད་རུང་ནཱ་ཚུ་ཁ་ཐུག་ལྕམ་མཁར་ཆུ་གི་ལྕམ་མཁར་ཆུ་ 1, 2, 3, 4 ཟེར་སྦེ་ཏེ་བུམ་ཐང་གི་འོག་ལུ་ལྕམ་མཁར་ཆུ་བཞི་པ་འདི་ཏེ་མེ་ག་ཝཊ་364 མས། ཏེ་ཨ་ནི་ལཱ་ང་བཅས་མགྱོགས་སུ་ཅིག་སྦེ་འགོ་བཙུགས་ནི་སྦེ་ཨིན། ལྡོག་ཕྱོགས་འགོ་ཁྲིདཔ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཞི་གཡོགཔ་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་ལུ་བརྟེན་ཏེ་ཉམས་མྱོང་ཡོད་པའི་ཞི་གཡོགཔ་མ་ལང་པའི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོ་པའི་ཨུ་ཚུགས་བསྐྱེད་ནུག། ཏེ་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡི་གུ་ཅིག་བཏང་མི་འདི་ནང་འཆར་གཞི་གི་ལས་རིམ་ཚུ་འགོ་འདྲེན་འཐབ་ནི་གི་ཐད་ལུ་ལཱ་གི་གྲུབ་འབྲས་ཐོན་ནི་མེད་མི་དང་མི་མང་ཞབས་ཏོག་ཚུ་དུས་ཚོད་ཁར་ལུ་བྱིན་མ་ཚུགས་མི་ལུ་ཚ་གྱང་ཡོད་ཟེར་བཀོད་ནུག། དེ་འབདཝ་ལས་ལྡོག་ཕྱོགས་འགོ་ཁྲིདཔ་གིས་ཞི་གཡོགཔ་གསརཔ་ཚུ་ག་དེ་མགྱོགས་མགྱོགས་བཙུགས་ནི་དང་དབྱེ་ཞིབ་ཀྱི་ལམ་ལུགས་ཚུ་ལེགས་བཅོས་འབད་དགོ་པའི་གི་གྲོས་འདེབས་བཀོད་དེ་ཡོདཔ་ཨིན་མས། ལྡོག་ཕྱོགས་འགོ་ཁྲིདཔ་དང་འཁྲིལ་བ་ཅིན་ཁོ་ར་འདེམས་ཁོངས་དང་རྫོང་ཁག་ཚུ་ནང་ལྟ་སྐོར་འབད་བའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ས་གནས་གཞུང་གི་ལས་སྡེ་ཆ་མཉམ་ནང་ལཱ་འབད་མི་ལངམ་སྦེ་མེད་པའི་ཚ་གྱང་ཚུ་བཤད་དེ་ཟེར་ཨིན་མས། ད་རུང་ལྡོག་ཕྱོགས་འགོ་ཁྲིདཔ་ཀྱིས་འབད་བ་ཅིན་ཞི་གཡོག་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་དང་ཉམས་མྱོང་ཡོད་མི་ཞི་གཡོགཔ་ཚུ་ལོ་ཚད་ཚང་མི་དེ་གིས་ལོ་ལྔའི་འཆར་གཞི་13པའི་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་ལུ་ཐོ་ཕོག་འོང་ཟེར་ཨིན་མས། ལྡོག་ཕྱོགས་འགོ་ཁྲིདཔ་གིས་ཡི་གུ་དེ་ནང་ཞི་གཡོག་ནང་སྟབས་མ་བདེཝ་གཞན་ཡང་རྒྱལ་ཡོངས་ཀྱི་འཆར་གཞི་བརྩམ་ནི་གི་དོན་ལུ་འགོ་ཁྲིདཔ་གསལ་ཏོག་ཏོ་སྦེ་མེད་མི་དང་འཆར་གཞི་དང་འཆར་དངུལ་ཚུ་གི་ཐད་ཁར་མཉམ་འབྲེལ་ལེགས་ཤོམ་མེདཔ་དེ་ལས་རྒྱལ་ཡོངས་ཀྱི་འཆར་གཞི་དང་ལཱ་གི་གྲུབ་འབྲས་ཚུ་སྙན་ཞུ་དང་ལྟ་རྟོག་འབད་ནི་ནང་མགུ་འཐོམ་དོ་ཡོདཔ་སྦེ་བཀོད་ནུག། ལྡོག་ཕྱོགས་འགོ་ཁྲིདཔ་དང་འཁྲིལ་བ་ཅིན་སྟབས་མ་བདེཝ་དེ་ཚུ་ཡང་འཕྲལ་ཁམས་ཅིག་ཁར་གཞུང་སྐྱོང་དང་ཞབས་ཏོག་གི་ལཱ་ཚུ་ཡར་དྲག་གཏང་ནིའི་དོན་ལས་ལས་སྡེ་གཅིག་བསྡོམས་ཀྱིས་གཞི་བསྒྱུར་འབད་མི་ལུ་བརྟེན་ཐོན་ཐོནམ་འོང་ཟེར་ཨིན་རུང་ད་ལྟོ་ཚུན་ཚོད་དམིགས་ཡུལ་བསྐྱེད་ཡོད་མི་གི་གྲུབ་འབྲས་སྟོན་མ་ཚུགས་པས་ཟེར་ཨིན་མས། དེ་གིས་མ་ཚད་ལྡོག་ཕྱོགས་འགོ་ཁྲིདཔ་གིས་ཞི་གཡོག་པའི་དབྱེ་ཞིབ་ལམ་ལུགས་ནང་བཅོས་ཁ་རྐྱབ་དགོཔ་ཡོད་མི་ཚུ་གི་སྐོར་ལས་བཤད་མི་ནང་སྤྱི་ཚོགས་ཀྱི་དབྱེ་ཞིབ་ཀྱི་ལམ་ལུགས་ནང་ Forced Ranking System ཟེར་དབྱེ་ཁག་བཟོ་ནི་དེ་བཏོན་གཏང་དགོ་པའི་གྲོས་འདེབས་བཀོད་དེ་ཡོད་ཟེར་ཨིན་མས། ཏེ་ལྡོག་ཕྱོགས་འགོ་ཁྲིདཔ་གིས་བཤད་མི་ནང་སྤྱི་ཚོགས་ཀྱིས་ལོ་ལྔའི་འཆར་གཞི་13པའི་ནང་མི་སྟོབས་གོང་འཕེལ་གྱི་དོན་ལུ་འཆར་དངུལ་དེ་ལོག་ལྟབ་སྦེ་དངུལ་ཀྲམ་ཐེར་འབུམ་དགུ་དང་ས་ཡ་900 གྲོས་འདེབས་ཕུལ་ཏེ་ཆ་འཇོག་ཡང་གནང་ཡི་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྤྱི་ལོ་2019 ལས་2024 ཚུན་གྱི་མཉམ་སྡེབ་སྙན་ཞུ་དང་འཁྲིལཝ་ད་སྤྱི་ལོ་2019 ལས་2023 གྱི་བར་ན་ཞི་གཡོགཔ་སྟོང་ཕྲག་12 དགོངསམ་ཞུ་སྟེ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་དེ་ནང་ཞི་གཡོགཔ་མང་ཤོས་ཅིག་ར་ཁས་བླངས་ཀྱི་ཐོག་ལས་དགོངསམ་ཞུ་ཡོདཔ་མ་ཚད་ལ་ལུ་ལོ་ཚད་ཚང་མི་དང་ལ་ལུ་ཁག་འབག་གི་གནས་ཡུན་ཚང་སྟེ་དགོངསམ་ཞུ་ཡོདཔ་སྦེ་ཨིན་མས། ད་རེས་རྒྱལ་ཁབ་ནང་ཞི་གཡོགཔ་སྟོང་ཕྲག་29 ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་ཅི་སྤྱི་ཟླ་བརྒྱད་པའི་ནང་ལས་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡངས་ཆག་བཏང་བའི་ཤུལ་མ་སྤྱི་ཟླ་དགུ་པ་ཙམ་ཅིག་ནང་ར་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་སྦེ་སྣུམ་འཁོར་200 ལྷགཔ་ཅིག་ནང་འདྲེན་འབད་ནུག། ཏེ་དངུལ་རྩིས་ལྷན་ཁག་གིས་བཀོད་མི་ནང་སྣུམ་འཁོར་ནང་འདྲེན་གྱི་གྱངས་ཁ་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་བའི་དུས་ཚོད་ཁར་དུས་ཅི་སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་སྣུམ་འཁོར་730 ལྷགཔ་ཅིག་ནང་འདྲེན་འབད་ཡོདཔ་ད་འདི་ཡང་སྤྱིར་སྙོམས་ལས་ཟླཝ་རེ་ནང་སྣུམ་འཁོར་92 ཀྱི་རྩིས་ཨིན་མས། སྣུམ་འཁོར་ནང་འདྲེན་འབད་མི་ཚུ་གི་གྲས་ལས་500 ལྷགཔ་ཅིག་འདི་བཱསི་དང་མི་མང་གི་སྣུམ་འཁོར་དེ་ལས་དམིགས་བསལ་གྱི་སྣུམ་འཁོར་དང་ཊརཀ་ཚུ་ཨིནམ་ད་གཞན་མི་ཚུ་འབད་བ་ཅིན་གློག་ཤུགས་ཀྱི་སྣུམ་འཁོར་ཚུ་ཨིན་མས། ཏེ་སྣུམ་འཁོར་འདི་ཚུ་ཡང་བཀག་ཆ་གི་གྲངས་སུ་མ་ཚུད་མི་ཚུ་ཨིན་མས། དངུལ་རྩིས་ལྷན་ཁག་དང་འཁྲིལཝ་ད་བཀག་ཆ་གི་ལམ་ལུགས་འདི་ཡངས་ཆག་བཏང་བའི་ཤུལ་མ་སྣུམ་འཁོར་ནང་འདྲེན་འབད་མི་ཡར་སེང་འགྱོ་མི་འདི་ཡང་དཔལ་འབྱོར་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་ཟེར་བཤད་ཅི། ཨིན་རུང་ལྷན་ཁག་གིས་བཀོད་མི་ནང་སྣུམ་འཁོར་ནང་འདྲེན་གྱི་སྲོལ་འདི་ལྟ་རྟོག་འབད་དགོཔ་ཁག་ཆེ་བས་ཟེར་ཨིན་མས། ཏེ་གཞུང་གིས་ནང་འདྲེན་གྱི་བཀག་ཆ་ཡངས་ཆག་བཏང་བའི་སྐབས་སྣུམ་འཁོར་ཐོ་བཀོད་ཀྱི་དུས་ཡར་སེང་འབད་ནི་དང་དེ་གི་ནང་ལས་ཡང་ཐིམ་ཕུག་ཁྲོམ་སྡེ་ནང་མཐོ་སུ་སྦེ་ཡར་སེང་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལས་ཐིམ་ཕུག་ལུ་འོང་མི་སྣུམ་འཁོར་ཚུ་ས་མཚམས་ལ་ལུ་ཅིག་བརྒལ་ཞིནམ་ལས་འཐུས་སྤྲོད་དགོཔ་སྦེ་ཨིན་མས། ཨིན་རུང་དངུལ་རྩིས་ལྷན་ཁག་དང་འཁྲིལཝ་ད་ལམ་ལུགས་བསྒྱུར་བཅོས་འདི་ལུ་ལྷན་རྒྱས་གཞུང་ཚོགས་ཀྱི་གནང་བ་དགོ་པའི་སྒང་ར་ཡོད་ཟེར་ཨིན་མས། འདི་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་སྲིད་བྱུས་ཀྱི་འགྱུར་བ་འདི་ཤུལ་མའི་ཟླ་མཇུག་ཁ་ལས་གྲ་སྒྲིག་ཚུད་པའི་རེ་བ་ཡོདཔ་ཨིན་མས། མ་གཞི་སྤྱི་ཟླ་དགུ་པའི་ནང་ལས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་སོང་སྟེ་ཡོད་རུང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་སྤྱི་ཟླ་བརྒྱད་པའི་ནང་ཌོ་ལར་ས་ཡ་547 ལྷགཔ་ཅིག་འབད་ས་ལས་སྤྱི་ཟླ་དགུ་པའི་ནང་ཌོ་ལར་ས་ཡ་606 དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་འབུ་ཉེན་མེད་པའི་ནད་གཞི་ཚུ་གི་བརྟག་དཔྱད་ལས་རིམ་འདི་སྤྱི་ཚེས་14 ལས་འགོ་བཙུགས་ཏེ་ཡོདཔ་ཨིན། ཏེ་བདུན་ཕྲག་གསུམ་གྱི་ལས་རིམ་གྱི་སྐབས་ལུ་ཞབས་ཏོག་ཚུ་ཡང་བརྟག་དཔྱད་ཀྱི་ལྟེ་བ་2000 ལྷགཔ་ཅིག་ནང་ལས་བྱིན་ནི་མས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་མི་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་70གི་རྩིས་འབུ་གཉན་མེད་པའི་ནད་གཞི་ཚུ་ལུ་བརྟེན་ཨིནམ་སྦེ་བཀོད་ནུག། དེ་འབདཝ་ལས་ནད་གཞི་འདི་ཚུ་བརྟག་དཔྱད་འབད་དེ་ཧ་སུ་ཅིག་སྦེ་ངོས་འཛིན་འབད་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཐིམ་ཕུག་ལུ་བརྟག་དཔྱད་ལས་རིམ་འདི་བཀྲ་ཤིས་ཆོས་རྫོང་ནང་དགེ་སློང་ཚུ་བརྟག་དཔྱད་འབད་དེ་འགོ་བཙུགས་ཡོདཔ་ཨིན། ཁོང་ཆ་ཁྱབ་ཀྱིས་ཁྲག་ཤུགས་དང་ཁྲག་ནང་གུ་རམ་གྱི་ཚད་གཞི་དེ་ལས་གཟུགས་ཀྱི་ལྗིད་ཚད་འཇལ་ཡོདཔ་ཨིན། གསོ་བའི་འགོ་དཔོན་ཚུ་གིས་སླབ་མི་ནང་གྲྭ་ས་ཆོས་སྒོར་ཞུགས་མི་ཚུ་འཚོ་བ་སྐྱོང་ཐངས་འདི་སྒྲིག་ཁྲིམས་དང་ལྡནམ་སྦེ་འབད་དེ་ཡོད་རུང་འབུ་གཉན་མེད་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། འདི་ཚུ་ཡང་དོན་ཧིང་དང་འབྲེལ་བའི་ནད་གཞི་གུ་རམ་གྱི་ནད་དེ་ལས་བུང་གཏོང་ལེན་གྱི་ནད་དང་ཀེན་སར་ནད་གཞི་ཚུ་ཨིན་མས། འབུ་གཉན་མེད་པའི་ནད་གཞི་ཚུ་ཡང་བཅུད་མེད་པའི་བཞེས་སྒོ་བཟའ་མི་དང་ལུས་སྦྱོང་ལངམ་སྦེ་མ་འབད་མི་དེ་ལས་ཏམ་ཁུ་འཐུང་མི་དང་ཆང་ཚད་ལས་བརྒལ་འཐུང་མི་ཚུ་ལུ་བརྟེན་ཐོབ་དོ་ཡོདཔ་ཨིན་མས། སྨན་ཁང་ནང་འགྱོ་སྦེ་བརྟག་དཔྱད་འབད་བ་ཅིན་ཆ་ཚང་ཐོབ་མི་ཚུགས་པས་ལགས། དེ་ལས་ཉིན་རེ་བཞིན་དུ་ཏེ་སོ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 ་སྦེ་ཅེཀ་རྐྱབ་པ་གོ་བ་ལས་ཏེ་དུས་ཚོད་ནང་བཟུམ་སྦེ་ད་རེས་བཟུམ་སྦེ་ཆ་ཚང་ཐོབ་མི་ཚུགས་པས་ལགས། ཨ་ནི་གིས་ཕན་ཐོགས་ཅིག་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་ལས་ལྷག་པར་དུ་དེ་ལས་ང་བཅས་ནཱ་གྲྭ་ཚང་ནང་བཞུགས་མི་ཚུ་འབད་བ་ཅིན་ཏེ་དམ་ཅིག་དེ་ལས་སྐུ་ཆས་སྦོམ་དེ་གིས་མ་ཁོམ་མི་ཁར་ལུ་ལས་དམིགས་བསལ་གྱི་སྐུ་རིམ་ལེ་ཤ་ཐོན་པའི་སྒང་ལས་ཏེ་ཨ་ནེམ་གྱི་གོ་སྐབས་འདི་གིས་རྩ་ལས་ཐོབ་མ་ཚུགས་པས་སྦེ་ད་རེས་ཨ་ནི་བཟུམ་གྱི་གོ་སྐབས་གནང་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། ད་མི་སེར་མ་མཁྱེན་མི་ཆ་ཁྱབ་ཀྱིས་ཡང་ཝའི་ང་འདི་ཏེ་ཨ་ནི་བཟུམ་ནད་གཞི་མེད་ཟེར་མནོ་སྡོད་དེ་སྦེ་ཏེ་ད་རེས་བརྟག་དཔྱད་འབད་བའི་སྒང་ལས་ཏེ་ནད་གཞི་ཨ་ནི་བཟུམ་ཅིག་འདུག། ཏེ་ང་ར་ལུ་དེ་འབདཝ་ད་ཉེན་ཁ་ཅན་ཅིག་མ་གི་ཨ་ནི་དུས་ཚོད་ནང་འདི་མ་ལྷོད་པས། ཏེ་ད་ང་བཞེས་སྒོ་འབད་བ་ཅིན་ཏེ་ཨ་ནི་བཟུམ་ཅིག་བཟའ་དགོ་པས་ཟེར། ལུས་སྦྱོང་འབད་བ་ཅིན་ཨ་ནི་བཟུམ་ཅིག་འབད་དགོ་པས་ཟེར། སྨན་འབད་བ་ཅིན་ཨ་ནི་བཟུམ་ཅིག་འབད་དགོ་པས། བརྟག་དཔྱད་འབད་བ་ཅིན་ཨ་ནི་བཟུམ་འབད་དགོཔ་འདུག་སྨ་རེ་ཟེར། ད་ཚུན་ཚོད་ཧ་ར་མ་གོ་ཟེར་བའི་གི་མི་སེར་ལེ་ཤ་ཅིག་ར་འོང་ནི་མས་པ་ལགས། ནད་གཞི་འདི་བརྟག་དཔྱད་འབད་བ་ལུ་ཏེ་ད་སྨན་ཁང་ནང་འགྱོ་དགོ་པ་ཅིན་དང་པ་ཅིག་གི་དུས་ཚོད་ཀྱིས་མེན་ནོ་སྦེ། གཉིས་པ་ལུ་ཏེ་ང་བཅས་ར་ལཱ་ལྟོ་བཅའ། དེ་ལས་གསུམ་པ་ལུ་ང་བཅས་ར་འགྲོ་སོང་ཐེབས་འགྱོཝ་མས་ཟེར་དེ་སྦེ་ཞུ་དོ་ལགས། ཏེ་ད་རེས་ཀྱི་ས་གོ་འདི་ནང་ང་བཅས་རའི་སྤུ་ན་ཁ་གི་རྫོང་གི་ཉེ་འདབས་ལུ་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་སྦོམ་ར་འདུག་ཟེར་དེ་སྦེ་ཞུ་དོ་ལགས། གསོ་བའི་བློན་པོ་གིས་ཁྲག་ཤུགས་ཀྱི་ནད་གཞི་ཐོབ་མི་ཡར་སེང་འགྱོ་མི་དང་མི་རྒན་ཤོས་ཚུ་གི་ནང་འཁོད་ཁྲག་ནང་གུ་རམ་གྱི་ཚད་ཡར་སེང་འགྱོ་མི་འདི་རྒྱལ་ཡོངས་ཀྱི་ཚ་གྱང་ཅིག་ཨིན་ཟེར་གསུངས་ཡི། ཁྲག་ཤུགས་ཀྱི་ནད་གཞི་ཡོད་མི་བརྒྱ་ཆ་62དེ་ཅིག་གིས་ཁོང་ར་ལུ་ཉེན་ཁ་འདི་ད་ལྟོ་ཁྲག་ཤུགས་འདུག་ཟེར་ཤེས་པས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་འདི་ཅོག་ར་འཐདཔ་སྦེ་གུ་རམ་གྱི་ནད་གཞི་ཡོད་མི་བརྒྱ་ཆ་60དེ་ཅིག་གིས་ད་ལྟོ་ཁོང་ར་ལུ་གུ་རམ་གྱི་ནད་གཞི་འདུག་ཟེར་མི་ཤེས་པས་ཞུ་ནི། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་བརྟག་དཔྱད་འདི་འགོ་བཙུགས་ཞིནམ་ད་ལས་ཕར་ལུ་ད་ཨ་ནི་འདི་ཚུ་ཤེསཔ་བཟོ། ཏེ་ཤེསཔ་བཟོ་ཞིནམ་དེ་ལས་སྨན་བཅོས་འདི་ཚུ་ཕུལ། ཨ་ནི་འབད་དགོཔ་འདི་ཁག་ཆེ་ཟེར། གསོ་བའི་བློན་པོ་དང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་གྲྭ་ས་གསོ་བའི་འགོ་འདྲེན་པ་གི་ལམ་སྟོན་ལག་དེབ་འདི་ཡང་གསར་བཏོན་གནང་ཡི། ལག་དེབ་འདི་ནང་འབུ་གཉན་མེད་པའི་ནད་གཞི་བཀག་ནི་དང་དེ་ཚུ་ཚད་འཛིན་འབད་ནི་གི་ཐབས་ལམ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ཀི་དེབ་འདི་ལས་བརྟེན་ཞིནམ་ལས་ཏེ་ང་བཅས་ར་གྲྭ་ཚང་ནང་འཁོད་ནང་བཞུགས་མི་གི་ཏེ་བླམ་སློབ་དཔོན་འདི་ཚུ་ལུ་ཏེ་དེ་བཟུམ་མའི་གི་ཏེ་སློབ་སྦྱོང་འདི་ཚུ་ཐོབ་འགྱོ་ཅི་འབད་བ་ཅིན་ཏེ་མི་སྡེ་ནང་ལུ་ཏེ་ཁོང་གིས་གོ་བ་གསལ་བཤད་འདི་ཚུ་སྤེལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། གསོ་བའི་ལྷན་ཁག་གི་བརྟག་དཔྱད་ལས་རིམ་འདི་གི་སྐབས་སྐྱེས་ལོ་18ཡན་ཆད་འབད་མི་མི་འབུམ་གསུམ་མ་ལངམ་ཅིག་བརྟག་དཔྱད་འབད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། འབྲུག་གི་རྒྱང་བསྒྲགས་བཅུ་ཀ་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཟིགས་གནང་མི་ག་ར་ལུ་བཀའ་དྲིན་ཆེ། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388 དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་9པའི་25་སྤྱི་ཟླ་11པའི་སྤྱི་ཚེས་25ལུ་ཆོས་རྗེ་ཀུན་དགའ་ལེགས་པའི་གདན་ས་འཆི་མེད་ལྷ་ཁང་ནང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་གི་དབུ་བཞུགས་ཐོག་ཉིན་གྲངས་ལྔའི་རིང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་ལྔ་པ་གནང་ནི་དང་28ལུ་འཕགས་པ་སྤྱན་རས་གཟིགས་ཀྱི་བསྐང་བ་དང་29ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་བྱོན་འདོད་ཡོད་མི་ག་ར་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་འཆི་མེད་ལྷ་ཁང་ནང་ལུ་མ་ཎི་བགྱང་པར་བྱོན་གནང་ཟེར་འཆི་མེད་བློ་མཐུན་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17651636དང་17632597ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔར་བཞུགས་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་སྦུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21་སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་གྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་174073དང་17684086གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་འདི་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དང་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོས་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092དང་17706743གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་མོ་འདི་རང་ཟླ་9པའི་ཚེས་26ལས་གནམ་གང་སྤྱི་ཟླ་11པའི་སྤྱི་ཚེས་26ལས་སྤྱི་ཟླ་12པའི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ལས་དད་སྦྱིན་སྐྱ་སེར་ཕོ་མོ་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་དབང་འདུས་རབ་སྡེ་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་ལས་ཚབ་ཚེ་རིང་དཔལམོ་དང་གཅིག་ཁར་17842133གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནགས་ཚལ་གྱི་གནས་སྟངས་ཡར་འཕར་གཏང་ཐབས་དང་ནགས་ཚལ་མེ་རྐྱེན་མར་ཕབ་རྐྱབ་ནི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་ནགས་ཚལ་དང་རང་བཞིན་སྲུང་སྐྱོབ་ས་གོ་ཚུ་ནང་ལུ་སའིན་ཊི་ཕིཀ་ཐིན་ནིང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་སྒེར་སྡེ་ཚུ་གིས་དེ་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་ནགས་ཚལ་ཡིག་ཚང་དང་ཡང་ན་སྲུང་སྐྱོབ་ས་གོ་ཡིག་ཚང་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་རང་སོའི་ཉེ་འདབས་ཀྱི་ནགས་ཚལ་ཡིག་ཚང་གི་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། SK Education Consultancy གིས་ཨོསི་ཊེ་ལི་ཡ་USA། ཀེ་ན་ཌ། ནིའུ་ཛི་ལེནཌ། ཨིན་ཌི་ཡ་ཚུ་ནང་ལུ་སྤྱི་ལོ་2025སྤྱི་ཟླ་དང་པ་དང་གཉིས་པ་དེ་ལས་སྤྱི་ཟླ་ལྔ་པའི་ནང་ལུ་འཛུལ་ཞུགས་འབད་ནི་ཨིན་མི་ཤེས་ཡོན་གྱི་དོན་ལུ་ཞུ་ཡིག་ཚུ་ལེན་དོ་ཟེར་ཨིན་མས། འཕྲོད་བསྟེན་ལས་སྡེ་འདི་ལོ་ངོ་བཅུ་ཕྲག་ལས་ལྷག་པའི་ཉམས་མྱོང་ཡོདཔ་མ་ཚད་ད་ཚུན་གྱི་རིང་ལུ་སློབ་ཕྲུག་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་བཏང་ནི་གི་དོན་ལུ་གྲོགས་རམ་འབད་དེ་ཡོདཔ་ཨིན། དེ་མ་ཚད་ཧེ་མ་ག་འགྱོ་མི་སློབ་ཕྲུག་50ལུ་འཛུལ་ཞུགས་དང་བཅོས་ཐམ་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་ཟེར་ཨིན་མས། འབྲེལ་བ་འཐབ་ནི་གི་དོན་ལུ་SK Education Consultancy གི་ཡིག་ཚང་འདི་ཐིམ་ཕུག་ལུ་འབད་བ་ཅིན་བདེ་བ་ཁང་གསར་གྱི་སྒྲིང་ཁྱིམ་ཐོག་བཞི་པའི་ནང་ལུ་དང་ཡང་ན་77112277དང་77445544། གློག་འཕྲིན་ཁ་བྱང་info@skstudy.com། དེ་ལས་ཕུན་ཚོགས་གླིང་ལུ་ཨིན་པ་ཅིན་ཁྲོམ་ཁ་ཀུན་བཟང་པ་ལ་ཛ་སྒྲིང་ཁྱིམ་ཐོག་ལྔ་པའི་ནང་ལུ་ཡང་ན་7721330000། དེ་བཟུམ་སྦེ་པརཐ་དང་ཀེན་བེ་ར་ལུ་ཡང་ཡོདཔ་ལས་འབྲེལ་བ་འཐབ་གནང་། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་Jai Prakash Associates Limited གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་སྦོམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། Kuzuzangpo, I'm Chunu Zuksel with the news in English and the headlines. Reported corruption cases drop in 2023 to 2024 fiscal year. ACC attributes it to awareness programs. Protection desk throughout the country to promote welfare of women and children. And Bhutan men's cricket team suffer fourth consecutive loss at T20 World Cup Asia sub-regional qualifiers. The Anti-Corruption Commission's annual report 2023 to 2024 reveals a drop in corruption reports. The number of reports declined by 20 in the 2023 to 2024 fiscal year compared to the previous year. The commission attributes the decrease to nationwide awareness programs, new preventive measures, and the lack of corruption reports during the last election period. According to the ACC, the commission conducted system studies that could have contributed to a decline in corruption reports. System studies identify weak links to corrupt practices and provide recommendations to strengthen systems and minimize corruption opportunities. The majority of the corruption reports received by the ACC in 2023 to 2024 fiscal year were related to abuse of function, followed by embezzlement and bribery, among others. There were 90 corruption reports related to abuse of function, followed by 26 cases of embezzlement and seven cases of bribery, among others. Thimphu recorded the highest number of corruption reports, followed by Chhukha and Paro. In corruption reports made against profession, 37 were against civil servants, followed by 30 reports against public servants and 26 against local government officials. Furthermore, the corruption reports among civil servants were most prevalent in the ministries, followed by district administrations and autonomous agencies. A total of 33 out of the 322 corruption reports received during the reporting period qualified for investigation. This is Tashi Dekar for BBS News. Since the establishment of its field office in 2014 in Tsirang, the Tarayana Foundation has been initiating various livelihood projects such as housing, drinking water projects, and distribution of high-value fruit saplings, among others. These initiatives have brought immense benefits to the lives of people, especially low-income families. This time, the foundation's field office has initiated a drinking water project for the people of Barshong Toi Chiwog in the district. Access to a reliable drinking water supply is not much of a problem for around 30 households in Barshong Toi Chiwog these days. The Tarayana Foundation is constructing a 50,000 litre reservoir which can supply sufficient water for over 200 people. The foundation is spending around 1.2 million ngultrum for the project, expected to be complete by the mid of next month. While the foundation is supplying the construction materials, people are contributing labor. अहिले चाहिँ यस्तो छ सर, हामीलाई पहिले चाहिँ पानीको दुःख थियो। In the past, it was difficult to get adequate drinking water. We are now hoping for better since the ongoing drinking water project has a bigger tank. Works will be much easier if we get reliable drinking water. गर्दा चाहिँ हामीलाई सबैलाई सुविस्ता मिल्छ कि भनेर यस्तो छ sir. We're hopeful that 50,000 litre tank will be adequate for us. The existing tank is very small. With the bigger tank, more water will be stored now. ད་མི་འདི་ཚུ་ཕྱུགཔོ་མེན་སྨོ་ཤིག་ལགས། མ་དངུལ་གྱི་དཀའ་ངལ་ཨིན་ཁ་འབད་བ་ཅིན་སྨོ་ཤིག་ལགས། ད་མ་དངུལ། Getting construction materials free of cost is a huge help for us as we have financial problems. So we decided to contribute labor ourselves. Once complete, we are expecting to use the excess water for livestock and vegetable farms. ལའིབ་སི་ཊོག་འབད་རུང་ག་ཅི་གི་ཕཱརམ་འདི་ཚུ་ཡོད་རུང་ཨ་ནི་གིས་འབད་མི་ཚུགས་ག་ཟེར་མནོ་བསམ་ཅིག་ཡོད་ལགས་སར། ག་ཅི་རྒེད་འོག་གི་ཁ་ཐུག་ལས་འབད་ང་རྒྱབ་སྐྱོར་ཅིག་འབད་ཡི་ལགས། The Gewog administration has supported budget with water tank for the Chiwog. However, the Gewog administration couldn't afford a bigger tank due to budget constraint. So the Tarayana Foundation's support to the Chiwog will benefit immensely by addressing the drinking water problem in the Chiwog. ཏན་ཏིག་གིས་སྦེ་ང་བཅས་ལུ་ད་གནམ་མེད་ས་མེད་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། The source. ཨི་ཀེ་གི་ལས་འགུལ་གྱིས་སྦེ། When we visited the Chiwog through the IKI project, we found out that shortage of drinking water is a serious problem in the Chiwog. Moreover, the Chiwog doesn't have proper water sources. We also found out that the existing drinking water has been not managed properly. Thus, after consultation, we agreed to dismantle the small intake tank constructed at the water source with funding support from the government. The foundation will also help develop small terraces above the existing drinking water source to recharge it with rainwater. The International Climate Initiative, based in Germany through the World Wildlife Fund, is funding the drinking water project. For Pema Tshewang, Sonam Pem for BBS News. Women and children throughout the country now have a designated office to report if they face violence or any difficult circumstances. Every district now has a Women and Child Protection Desk. Lhuentse is the latest district to offer such services for women and children in difficult circumstances. Such desks are manned by skilled professionals dedicated to preventing and responding to violence against women and children. Now, the country has one protection desk in every district and three women and child protection units in urban centers in Paro, Phuentsholing, and Thimphu. These centers were established by the Royal Bhutan Police with support from the UNICEF. The first Women and Child Protection Unit was established at Thimphu Police Station in 2007. Records with the police show that between 2007 and 2024, more than 12,650 women and nearly 3,750 children who were victims and survivors of gender-based violence sought the support of these desks and units. These desks and units are designed not only to prevent and respond to cases of violence, abuse, exploitation, and trafficking, but also to support child survivors, witnesses, and offenders to reduce unnecessary family separation. The establishment of these services was first identified as a critical need during the 2005 National Consultation on Women and Child-Friendly Police Procedures. Besides Lhuentse, two more protection desks were established in Gasa and Pemagatshel this year. Reason for Lhuentse being the last one to have a protection desk is that, statistically, case-wise, Lhuentse has a very low crime rate in general, because the population itself registered in Lhuentse is around 14,000, and the number of people actually residing at Lhuentse is less than that. So comparatively, we have a very less crime rate compared to other dzongkhags. But among the crime rate also, almost around the 30 to 40% of the crime is related to women and children. Some of the most common issues the protection desk manages are related to domestic violence and referral to shelter and psychosocial support. It also helped women and children get medical treatment and other support, such as referral to social services and, in some cases, facilitating school admission for children. In a joint news release, the police and UNICEF stated that they will work on improving collaboration between the justice sector and social service providers such as the PEMA and CSOs. The stakeholders are also expected to enhance rehabilitation and reintegration of children in conflict with the law into their communities to promote well-being. Samten Dolkar, BBS News. Farmers in rural areas often rely on agriculture or livestock for their livelihood. In Pemagattshel's Norbugang Gewog, residents shifted from orange farming to raising livestock after a decline in orange production. However, recent cattle attacks by tigers have caused great concern among the farmers. For nearly a decade, people of Ningshing Borang and Norbugang have been raising cattle through a local dairy group, which has become the primary source of income for many households. But recently, a tiger entered the village and attacked some of the cattle, raising concerns among the residents. The cows weren't freed in the forest. We had tied our cow near the house and it was attacked right at our doorstep. We are also worried because the tiger might harm humans. We are worried. We are getting old and have no other means of earning a living. The cow was our only source of income, and now that it's been injured by the tiger, we are deeply concerned. The cow was killed and we couldn't even step outside. The tiger walked along the road and we have been afraid to leave our homes. The attack has left many villagers worried about their safety and the lives of their cattle. In the past, we could walk freely, but now women are afraid to go to the fields. Things have changed and we are all worried. We have loans to repay and the cost of a single cow is not less than 30 to 40,000 ngultrum. After investing so much, this situation is becoming very challenging. Tiger attacks during daylight are affecting farmers' income. If this continues, it could discourage people from raising livestock in the future. སེམས་ཁ་ལུ་ཡང་ཚ་གྱང་ཆེ་བའི་གནད་དོན་ཅིག་ལུ་གྱུར་ཏེ་ཡོད་ཟེར་ཞུ་ནི། Despite the hardships, the villagers are frustrated by the lack of compensation for cattle lost to endangered species. If there is a compensation scheme, it would really help us. We depend on this for income since we don't have other sources of livelihood. We would be grateful for any assistance. As farmers, we have no other income. We would be grateful if the government could help us with the compensation. Cattle are expensive, with some costing over 100,000 ngultrum. So when something like this happens, any support would be greatly appreciated. ང་བཅས་རྒེད་འོག་འདི་བྱང་མཚམས་དང་འདི་ཁྱབ་པའི་ས་གནས་ཅིག། Our gewog is located near the border and there's a risk of more attacks. If the government could provide a compensation scheme, it would be a huge help to us. མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི། They are calling for urgent government intervention to protect their livelihoods. Recently, a tiger killed one Jersey cow and injured two more in Ningshing Borang and Gongri Bale. The two injured Jersey cows were earning more than 10,000 ngultrum per month for their owners. Residents are hoping for the same level of protection for their livestock that endangered species receive. Meanwhile, the Agriculture and Livestock Minister, during the National Assembly session earlier this week, shared plans to initiate a crop and livestock damage compensation insurance scheme starting next year. This initiative is expected to bring relief to farmers struggling with such losses and protect their livelihoods. For Thinley Dorji in Pema Gatshel, Sonam Pem for BBS News. Farmers in Lower Kharphu Kurchilo Chiwog of Trashigang's Lumang Gewog are now focusing more on growing rajma or kidney beans. Over the past few years, kidney beans have become a good source of income. Farmers earn up to 70,000 ngultrum each year from selling the bean without any marketing challenges. Farmers in Lower Kharphu Kurchilo Chiwog started growing kidney beans due to the favorable weather condition and easy marketability of the produce. Some farmers have begun harvesting the bean, while a few are weeding and checking damages caused by animals. Bean plantation works began in July. Although they are challenged by human-wildlife issue, the good price is what is keeping the farmers interested in growing the bean. They have been cultivating kidney beans for commercial purposes for more than 5 years now. The Lumang Gewog Agriculture Extension Supervisor said the Gewog distributed kidney bean seeds a few years ago. A kilogram of kidney beans fetches between 80 and 100 ngultrum. Last year, I earned more than 50,000 ngultrum. I'm not sure how much I will earn this year. I depend on the income from selling beans to meet the household expenses for the entire year. As it is a good source of income, I cultivated beans on large scale. I also grow other vegetables, but on a smaller scale, as we do not have much vegetable buyers here, like in the case of beans, where buyers come till our doorsteps. Last year, I earned around 65,000 ngultrum. Farmers sell their produce from the doorsteps, with only a few taking their harvest to nearby districts. Around 100 households in Lumang Gewog cultivated kidney beans on more than 35 acres of land, producing around 18 tons of beans last year. For Sonam Dargay in Trashigang, Phup Khyem, BBS News. In Samdrup Jongkhar, two villagers of Gomdar Gewog have come forward to meet the growing demand for wooden crates ahead of the orange export season. It has become a reliable source of income as the import of wooden crates from India has been discontinued. Currently, four orange exporters are setting up orange depot in Samdrup Jongkhar town, and each depot requires up to 30,000 crates. 61-year-old Jigme Dorji has set up a small sawmill in front of his house where he makes wooden crates. On an average, Jigme makes about 60 crates a day. Jigme and his wife have finished making 2,000 crates so far this year. He started crate production just last year and earned around 300,000 ngultrum. In the past, I started orange business by setting up a small depot in Samdrup Jongkhar. I had to spend about 1.2 million ngultrum for crates alone. So that is when I realized that making crates would be a profitable business as woods are available here. Last year, I earned about 300,000 ngultrum, with which I was able to recover the money I spent on buying machines and all. From this year, I think I'll be able to make a good income. Another villager, Ngawang Dorji, also started producing crates this year. So far, he made about 4,000 crates and is expecting to earn about 300,000 ngultrum this season. Each wooden crate fetches 90 ngultrum. འགོ་པ་ནི་ཞུ་རོགས་ཏེ་རྒྱ་གཞུང་གི་ཨ་དེ་གི་ཨུ་ནི་ལག་ལེན་འཐབ། Before, exporters used Indian-made crates. Now exporters say import of crates is banned. So we are taking this to our advantage as it is a good opportunity to make income for villagers like us. ཉོང་པ་ད་བུ་རང་ཨ་ན་ལ་དུ་ཁ་བག་བུ་ད་ཟེར་རི་ཕན་ཐོགས་ལ་མེ་ར། Orange exporters in Samdrup Jongkhar are preparing to begin exporting oranges to Bangladesh next month. Unlike previous seasons, they are optimistic about securing enough locally made crates this time. Exporters have already placed orders from the Desuups Skilling Program and various sawmills across the country. We prefer locally made crates as money goes out when we import. So getting locally made crates will keep our money within the country only. It is a good opportunity. I have placed orders for 15,000 crates to the villagers. They have made the crates, with some already delivered to the depot. According to the Integrated Agriculture and Livestock Census of Bhutan 2023, Samdrup Jongkhar produced more than 260 truckloads of oranges. Bhutan Trade Statistics 2022 shows that the country imported 6 million ngultrum worth of wooden crates, boxes, cable drums, and similar packaging materials from India. For Kilo Wangchuk in Samdrup Jongkhar, this is Samten Dolkar, BBS News. In sports, Bhutan's challenging run at the ICC Men's T20 World Cup Asia Sub-Regional Qualifier B continued with a fourth consecutive loss, this time to Bahrain at the West End Park International Cricket Stadium in Doha, Qatar today. Batting first, Bahrain recovered from a shaky start, losing three early wickets with two half-centuries guiding them to a strong total of 175. In response, Bhutan struggled against Bahrain's disciplined bowling attack, managing only 85 runs before running out of overs, resulting in a 90-run defeat. Bhutan will aim to restore some pride in their final match against Thailand on Monday. And with that, a reminder of the headlines. Reported corruption cases drop in 2023 to 2024 fiscal year. ACC attributes it to awareness programs. Protection desks throughout the country to promote welfare of women and children. And Bhutan men's cricket team suffer fourth consecutive loss at T20 World Cup Asia Sub-Regional Qualifiers. In the weather forecast from the NCHM, partly to mostly cloudy weather is expected over the country, with light rain over a few places in southern parts of the country during the next 24 hours. Gusty wind likely over a few places in the northern and western parts of the country during the next 3 days. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands. Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPS invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zhecha and zhere. Furthermore, the devotees interested in sponsoring food and tea during the event may call 17861505 or 17842133. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases. Also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiries. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty graces opening of the second session of the fourth Parliament. Cabinet approves extension of service period required for lump sum pension withdrawal from 20 to 23 years. And nationwide NCD screening program begins across the country. His Majesty the King graced the opening of the second session of the fourth Parliament on 14th November. Members of the royal family accompanied His Majesty the King. His Majesty the King was received in a traditional Chibdre procession by the Prime Minister, the National Assembly Speaker, the National Council Chairperson, the Opposition Leader, and members of the Parliament. On behalf of the parliamentarians, the Speaker expressed his gratitude to His Majesty the King for gracing the Bhutan Innovation Forum, granting royal audiences to the Bhutanese communities in Australia, and launching the Gyalsung program. དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་འདི་དམིགས་ཡུལ་དང་དམིགས་དོན་ཚུ་མཐའ་འཁོར་གནས་སྟངས་ཉེན་སྲུང་འབད་ནི་དང་ཚོང་འབྲེལ་དཔལ་འབྱོར་ཡུན་བརྟན་གྱི་དོན་ལུ། His Majesty's vision for the Gelephu Mindfulness City project has been internationally applauded for championing environmental protection alongside business and economic sustainability. For this, His Majesty has been named one of Time's 100 Climate Leaders for 2024. The Parliament of Bhutan extends its heartfelt congratulations. དགའ་བདེ་དང་སྤྲོ་གསུམ་གྱི་སྒོ་ལས་བཀྲ་ཤིས་བདེ་ལེགས་བརྒྱུད་དེ་ཕུལ་ཡི་ཟེར་ཞུ་ནི། The Speaker also thanked the Prime Minister for his foreign visits and engagements with international development partners to strengthen existing collaborations and explore new opportunities. He also expressed gratitude to His Holiness the Je Khenpo and religious communities for conducting rituals for the peace, harmony, and prosperity of the country. In this session, the National Assembly will discuss three bills and several review reports. Relevant ministers will also report on the motions and resolutions that were adopted during the previous session. In a joint sitting, the Public Accounts Committee will present its performance audit report on State Mining Corporation Limited. The session will conclude on the 11th of December. With camera person Kinga Jurmi, this is Deki Lhazom for BBS News. His Majesty the King graced the groundbreaking ceremony of the Gelephu Chöde, which will be a significant spiritual and cultural landmark in the Gelephu Mindfulness City. The ceremony, held on 17th November, was presided over by the Düji Lopen of the Zhung Dratshang. Constructed as a royal project, the Chöde will be a centerpiece of the Gelephu Mindfulness City. Built on 108 acres of land at Dawathang in Chusegang, the design of the structure, measuring 108 meters by 108 meters with a height of 45 meters, is based on the Jarong Khashor Stupa. The original Jarong Khashor Stupa, believed to be the Boudhanath Stupa in Kathmandu, is linked to Guru Padmasambhava and holds immense spiritual significance. In Buddhist tradition, the construction of such a stupa is regarded as an act of unparalleled merit, with a structure described in scriptures as a gathering place of Buddhas and Bodhisattvas of the 10 directions. The construction will involve local masons and craftsmen, with stone as the primary material to ensure that traditional Bhutanese craftsmanship is preserved. The project is led by Kaja Design Associates. In addition to the groundbreaking ceremony of the Chöde, His Majesty also graced the installation of Tsachu Pumte for two key projects in Gelephu. Gelephu Dzong, to be constructed at Phulari in Samtheling, draws inspiration from the historic Rinpung Dzong. It is intended to be among the iconic structures in the landscape of the Gelephu Mindfulness City, embodying Bhutan's cultural and architectural heritage. The Gelephu School, located in the core town, will be a day school catering to students from pre-primary to class 6. It will follow the Bhutan Baccalaureate curriculum licensed by the Druk Gyalpus Institute, to be built under a foreign direct investment. While in Gelephu, His Majesty granted an audience to representatives of the local community. This is Kipchu for BBS News. His Majesty the King visited the Gyalsung Academies at Kebijing in Mongar and Pemathang in Samdrup Jongkhar on 16th November and met with the Gyalsups undergoing the training at these two academies. The inaugural Gyalsung training program began on 5th September and will conclude on December 3. It is being held concurrently at Kebijing in Mongar, Pemathang in Samdrup Jongkhar, Jamtsoling in Samtse and Khotokha in Wangdue Phodrang. The historic first cohort of Gyalsups are pioneers of a transformative journey as Bhutan establishes its national service and pave the way for generations to come. And on 18th November, His Majesty the King visited the Gyalsung Academies at Jamtsoling in Samtse and Khotokha in Wangdue Phodrang, where His Majesty met with the Gyalsups of the inaugural Gyalsung training program. Announced on the 112th National Day of Bhutan in 2019, Gyalsung, Bhutan's National Service, is a visionary initiative to empower Bhutanese youth and engage them in nation building. The program aims to enhance the security, peace, unity, harmony, and sovereignty of the nation by enabling youth to realize their potential and become productive citizens dedicated to the service of the Tsawa Sum. Her Majesty Queen Mother Dorji Wangmo Wangchuck graced the Salang Tendre, or the groundbreaking ceremony of the renovation of the Druk Thrilegang Lhakhang at Tobesa Gewog in Punakha on 17th November. His Serene Highness Berotsana Rinpoche Ngawang Jigme Jigten Wangchuck presided over the ceremony. Her Royal Highness Princess Sonam Dechen Wangchuck was also present at the ceremony. The monastery is believed to have been founded by Lam Ngawang Chogyal in the 15th century and was later upgraded. However, it was damaged by fire and was renovated by the residents. The Lam of the monastery says that during Zhabdrung's time, the central monastic body spent a night at the Lhakhang during the annual Tsultap. Even today, the central monastic body holds a night at the Lhakhang before proceeding to its winter residence in Punakha. Renovation works of the monastery will be carried out in the second financial year of the 13th five-year plan, spending around 20 million ngultrum. This monastery may look new from the outside, but its structures have developed cracks from an earthquake a few years ago. I have already informed the district administration about this. Additionally, accommodating the central monastic body has been extremely difficult due to limited space. The monastery will now be expanded to provide enough room for the entire central monastic body and to support its traditional practices. An official from the central monastic body said that a guest house will be renovated in the same financial year. There are also plans to construct a drasha or hostel for monks in the third financial year. For Changa Dorji in Punakha, this is Namgay Dem, BBS News. The Cabinet has approved an extension of the required service period for government employees to qualify for lump sum pension withdrawals, raising it from 20 to 23 years. The Finance Ministry has been instructed to implement this change immediately and conduct a comprehensive review of existing pension rules and regulations. The Royal Civil Service Commission proposed a revision to the pension rules in August this year. Under the current system, government employees become eligible for a pension after 20 years of service, provided they retire as per civil service rules. The National Pension and Provident Fund offers two types of benefits, pension and provident fund. A pension provides monthly income to qualified members who have contributed for at least 10 years and have retired at the designated retirement age. In contrast, the Provident Fund is a one-time lump sum payment that includes total Provident Fund contributions and accumulated earnings. At present, employees who exceed 20 years of service are only eligible for the Provident Fund upon retirement, and they receive the pension as a monthly payment. However, those who retire before reaching 20 years of service are entitled to both pension and Provident Fund amounts. With the new extension from 20 to 23 years, civil servants will now have an additional 3 years to contribute to their pension fund, which could result in a larger accumulation in their retirement accounts. This change could also encourage employees to remain in service for a longer period. The National Pension and Provident Fund has yet to comment on the policy change, as they have not received official correspondence from the Finance Ministry. Samten Dolkar, BBS News. The Druk Green Power Corporation and Tata Power Company, one of India's largest integrated power companies, comes together to develop 4,500 megawatt of hydropower and 500 megawatt of solar power on 19th November. The hydropower projects include Dorjilung, Kongri Reservoir, Jeri Pumped Storage and Chamkharchhu 4, along with 500 megawatt of solar power projects. Of the estimated 500 billion ngultrum for the project, Tata Company is expected to contribute around 50 billion ngultrum in equity, while DGPC is projected to contribute around 80 billion ngultrum. The remaining amount will be financed through loans. The agreement also included advancing the 600 megawatt Kholongchhu hydropower project. A power sale agreement for the 32 megawatt Yonggichhu project was also finalized. The project aims to transform Bhutan's renewable energy landscape. The partnership also marked the ceremonial first blast at Kholongchhu, symbolizing the commencement of construction activities. Kholongchhu is the first project that we take up, 600 megawatts. We will start this year itself. Today we took the first blast. Next year we will start the 1,125 megawatt Dorjilung project, which is between Autsho and Kurizampa. Then we are also doing the DPR for the Jeri Gongri pump storage and also the 364 megawatt Chamkharchhu project next to Bumthang. So total 4,600 megawatt we will do together with Tata Power. The opposition leader has urged the Royal Civil Service Commission to urgently address the shortage of experienced civil servants due to high attrition. In a letter, the OL raised concerns over slow progress in implementing planned initiatives and delays in public service delivery across all sectors. He recommended faster recruitment, a stronger civil service, and refining the performance assessment system to promote professional commitment with humane values at its core. According to the opposition leader, during his field visits to constituencies and districts, local government leaders have expressed concerns about staff shortages across all local government agencies. He also said that high attrition rate and retirement of experienced professionals at the central level could derail the ambitious goals of the 13th Five-Year Plan. In the letter, the opposition leader highlighted other emerging issues in the civil service, such as unclear leadership for national planning, poor coordination of planning and budgeting, and confusion in reporting and monitoring national plans and progress. According to the opposition leader, these issues might have resulted from the recent agency consolidation reforms, which were meant to improve governance and service delivery but have not yet achieved the intended results. Furthermore, the OL stated issues related to forced ranking system in the performance assessment system, saying that the parliament submitted it to be removed owing to the risk of harming work ambience and professional relationships among colleagues. According to the OL, the parliament also recommended and endorsed doubling budget allocation to 4.9 billion ngultrum to enhance human resource development in the 13th Five-Year Plan. According to the RCSC's consolidated report 2019 to 2024, over 11,500 civil servants left the civil service between 2019 and 2023. The report states that the most of the civil servants left their jobs through voluntary resignation, superannuation, and due to contract completion, among others. Currently, there are over 29,000 civil servants in the country. Kinzang Lhaden, BBS News. The country imported more than 200 vehicles in September alone after lifting the vehicle import moratorium in August this year. Of this, 130 were passenger cars, including electric vehicles. According to the Finance Ministry, this is a significant rebound. From January to August this year, during the vehicle moratorium, more than 730 vehicles were imported, averaging 92 vehicles per month. Of these, more than 500 were buses, utility vehicles, special purpose vehicles and trucks, which were exempted from the moratorium. The remaining were passenger vehicles, including electric vehicles, where the numbers remained relatively low. The Finance Ministry said this increase in passenger vehicle imports following the lifting of moratorium suggests a rising consumer confidence and renewed enthusiasm in the market, signaling a promising recovery and growth potential. However, the ministry added monitoring trends in the subsequent months will be crucial. Earlier, when the vehicle moratorium was lifted, the government announced the plans to increase registration fees, with potentially higher fees for vehicles registered in Thimphu Thromde. Vehicles from other districts travelling to Thimphu were also subjected to toll fees beyond a certain point. The Finance Ministry said it is awaiting response to these changes from the Cabinet Secretariat. Meanwhile, the Bhutan Construction and Transport Authority, who is leading policy changes regarding the registration fees, told BBS that it is expected to get ready by the end of December. Despite the increase in vehicle import in September this year, the country's foreign currency reserve for the same month is reported to have increased to around 606 million US dollars, up from a little over 547 million US dollars in August. For Samten Dolkar, this is Kipchu for BBS News. The nationwide non-communicable diseases or NCD screening program began across the country on 14th November. The 3-week program will operate from more than 1,500 screening stations. According to the National Health Survey 2023, 70% of the deaths in the country are due to NCDs. Therefore, screening and early detection are crucial to saving lives and reducing the burden of these diseases. In Thimphu, the program begins from Tashichho Dzong, where monks were screened. They underwent blood pressure checks, blood glucose test for diabetes, and screenings for overweight and obesity. Health officials say monks despite their disciplined lifestyle, are increasingly at risk of non-communicable diseases. They include conditions like cardiovascular diseases, diabetes, chronic respiratory diseases, and cancers. NCDs are often linked to lifestyle factors such as poor diet, lack of physical activity, smoking, and excessive alcohol use. སྨན་ཁང་ནང་འགྱོ་སྦེ་བརྟག་དཔྱད་འབད་བ་ཅིན་ཆ་ཚང་ཐོབ་མི་ཚུགས་པས་ལགས། If we go to the hospital, we are unable to receive all necessary services. This is because we need to check for different types of diseases and we cannot access all the services like we did today. The screening program has benefited us greatly. Monks living in the Dratsa have many religious duties, so they do not have time for regular checkups. འབད་ད་རེས་ཨ་ནི་བཟུམ་གྱི་གོ་སྐབས་གནང་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། Through this program, the people will understand, people will know that whether they have this type of disease or not. And through that, they will be able to understand what type of medication they have to do, how they have to undergo their physical exercises, and what type of diet they have to consume. ནད་གཞི་འདི་བརྟག་དཔྱད་འབད་བ་ལུ། If we go to the hospital for such medical checkups on our own, it takes time and adds extra expenses. So I found it very convenient that they provided these checkup services near our Punakha Dzong. The health minister said the increasing rates of high blood pressure and elevated blood sugar among adults is a serious national concern. ཁྲག་ཤུགས་ཀྱི་ནད་གཞི་ཡོད་མི་བརྒྱ་ཆ་62་དེ་ཅིག་གིས་ཁོང་ར་ལུ་ཉེན་ཁ་དེ་ཏོག་ཏོ། Putting it into a numbers perspective, most alarmingly, 62% of adults with high blood pressure and nearly 60% with elevated blood glucose levels are unaware of their conditions, putting them at significant risk of complications. ཤེས་རྫོགས་ཞིནམ་ལས་དེ་ལས་སྨན་བཅོས་དེ་ཚུ་ཕུལ་ཨ་ནི་འབད་དགོཔ་དེ་ཁག་ཆེ་ཟེར། The minister and Tshoki Lopen also launched the Dratshang Health Coordinator's Guidebook. The book talks about NCDs prevention and control methods. This book is mainly for the health coordinators, mainly to give an advocacy and to educate and to build a capacity among themselves. And even when they have a knowledge on the non-communicable disease, so maybe in the communities also, they can reach. The ministry aims to screen nearly 300,000 people who are over 18 years of age. Testing for non-communicable diseases is vital for early detection, effective treatment, and better quality of life. For Karma Wangdi, this is Tanden Phuntsho for BBS News. Well, that's all we have for this week. Until next time, take care and thank you for joining us. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600, or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pacios tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands. Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzang Pola parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPS invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from Phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zhecha and zhere. Furthermore, the devotees interested in sponsoring food and tea during the event may call 17861505 or 17842133. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases. Also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, I'm Chunu Zuksel with the news in English and the headlines. Reported corruption cases drop in 2023 to 2024 fiscal year. ACC attributes it to awareness programs. Protection desk throughout the country to promote welfare of women and children. And Bhutan men's cricket team suffer fourth consecutive loss at T20 World Cup Asia sub-regional qualifiers. The Anti-Corruption Commission's annual report 2023 to 2024 reveals a drop in corruption reports. The number of reports declined by 20 in the 2023 to 2024 fiscal year compared to the previous year. The Commission attributes the decrease to nationwide awareness programs, new preventive measures, and the lack of corruption reports during the last election period. According to the ACC, the Commission conducted system studies that could have contributed to a decline in corruption reports. System studies identify weak links to corrupt practices and provide recommendations to strengthen systems and minimize corruption opportunities. The majority of the corruption reports received by the ACC in 2023 to 2024 fiscal year were related to abuse of function, followed by embezzlement and bribery, among others. There were 90 corruption reports related to abuse of function, followed by 26 cases of embezzlement and seven cases of bribery, among others. Thimphu recorded the highest number of corruption reports, followed by Chhukha and Paro. In corruption reports made against profession, 37 were against civil servants, followed by 30 reports against public servants and 26 against local government officials. Furthermore, the corruption reports among civil servants were most prevalent in the ministries, followed by district administrations and autonomous agencies. A total of 33 out of the 322 corruption reports received during the reporting period qualified for investigation. This is Tashi Dekar for BBS News. Since the establishment of its field office in 2014 in Tsirang, the Tarayana Foundation has been initiating various livelihood projects such as housing, drinking water projects, and distribution of high-value fruit saplings, among others. These initiatives have brought immense benefits to the lives of people, especially low-income families. This time, the foundation's field office has initiated a drinking water project for the people of Barshong Toi Chiwog in the district. Access to a reliable drinking water supply is not much of a problem for around 30 households in Barshong Toi Chiwog these days. The Tarayana Foundation is constructing a 50,000 litre reservoir which can supply sufficient water for over 200 people. The foundation is spending around 1.2 million ngultrum for the project, expected to be complete by the mid of next month. While the foundation is supplying the construction materials, people are contributing labor. अहिले चाहिँ यस्तो छ सर, हामीलाई पहिले चाहिँ पानीको दुःख थियो। In the past, it was difficult to get adequate drinking water. We are now hoping for better since the ongoing drinking water project has a bigger tank. Works will be much easier if we get reliable drinking water. गर्दा चाहिँ हामीलाई सबैलाई सुविस्ता मिल्छ कि भनेर यस्तो छ sir. We're hopeful that 50,000 litre tank will be adequate for us. The existing tank is very small. With the bigger tank, more water will be stored now. Getting construction materials free of cost is a huge help for us as we have financial problems. So we decided to contribute labor ourselves. Once complete, we are expecting to use the excess water for livestock and vegetable farms. Livestock འབད་རུང་ག་ཅི་གི་ཕཱརམ་འདི་ཚུ་ཡོད་རུང་ཨ་ནི་གིས་འབད་མི་ཚུགས་ག་ཟེར་མནོ་བསམ་ཅིག་ཡོད་ལགས་སར། ག་ཅི་རྒེད་འོག་གི་ཁ་ཐུག་ལས་འབད་ང་བཅས་རྒྱབ་སྐྱོར་ཅིག་འབད་ལགས་འབད། The Gewog administration has supported budget with water tank for the Chiwog. However, the Gewog administration couldn't afford a bigger tank due to budget constraint. So the Tarayana Foundation's support to the Chiwog will benefit immensely by addressing the drinking water problem in the Chiwog. Drinking water shortage has been a severe issue, especially during dry seasons. People attribute the shortage to drying up of the water source and lack of a bigger reservoir in the Chiwog. When we visited the Chiwog through the IKI project, we found out that shortage of drinking water is a serious problem in the Chiwog. Moreover, the Chiwog doesn't have proper water sources. We also found out that the existing drinking water has been not managed properly. Thus, after consultation, we agreed to dismantle the small intake tank constructed at the water source with funding support from the government. The foundation will also help develop small terraces above the existing drinking water source to recharge it with rainwater. The International Climate Initiative, based in Germany through the World Wildlife Fund, is funding the drinking water project. For Pema Tshewang, Sonam Pem for BBS News. Women and children throughout the country now have a designated office to report if they face violence or any difficult circumstances. Every district now has a Women and Child Protection Desk. Lhuentse is the latest district to offer such services for women and children in difficult circumstances. Such desks are manned by skilled professionals dedicated to preventing and responding to violence against women and children. Now, the country has one protection desk in every district and three women and child protection units in urban centers in Paro, Phuentsholing, and Thimphu. These centers were established by the Royal Bhutan Police with support from the UNICEF. The first Women and Child Protection Unit was established at Thimphu Police Station in 2007. Records with the police show that between 2007 and 2024, more than 12,650 women and nearly 3,750 children who were victims and survivors of gender-based violence sought the support of these desks and units. These desks and units are designed not only to prevent and respond to cases of violence, abuse, exploitation, and trafficking, but also to support child survivors, witnesses, and offenders to reduce unnecessary family separation. The establishment of these services was first identified as a critical need during the 2005 National Consultation on Women and Child-Friendly Police Procedures. Besides Lhuentse, two more protection desks were established in Gasa and Pema Gatshel this year. Reason for Lhuentse being the last one to have a protection desk is that, statistically, case-wise, Lhuentse has a very low crime rate in general, because the population itself registered in Lhuentse is around 14,000, and the number of people actually residing at Lhuentse is less than that. So comparatively, we have a very less crime rate compared to other dzongkhags. But among the crime rate also, almost around the 30 to 40% of the crime is related to women and children. Some of the most common issues the protection desk manages are related to domestic violence and referral to shelter and psychosocial support. It also helped women and children get medical treatment and other support, such as referral to social services and, in some cases, facilitating school admission for children. In a joint news release, the police and UNICEF stated that they will work on improving collaboration between the justice sector and social service providers such as the PEMA and CSOs. The stakeholders are also expected to enhance rehabilitation and reintegration of children in conflict with the law into their communities to promote well-being. Samten Dolkar, BBS News. Farmers in rural areas often rely on agriculture or livestock for their livelihood. In Pema Gatshel's Norbugang Gewog, residents shifted from orange farming to raising livestock after a decline in orange production. However, recent cattle attacks by tigers have caused great concern among the farmers. For nearly a decade, people of Ningshing Borang and Norbugang have been raising cattle through a local dairy group, which has become the primary source of income for many households. But recently, a tiger entered the village and attacked some of the cattle, raising concerns among the residents. The cows weren't freed in the forest. We had tied our cow near the house and it was attacked right at our doorstep. We are also worried because the tiger might harm humans. We are worried. We are getting old and have no other means of earning a living. The cow was our only source of income, and now that it's been injured by the tiger, we are deeply concerned. The cow was killed and we couldn't even step outside. The tiger walked along the road and we have been afraid to leave our homes. The attack has left many villagers worried about their safety and the lives of their cattle. In the past, we could walk freely, but now women are afraid to go to the fields. Things have changed and we are all worried. We have loans to repay and the cost of a single cow is not less than 30 to 40,000 ngultrum. After investing so much, this situation is becoming very challenging. Tiger attacks during daylight are affecting farmers' income. If this continues, it could discourage people from raising livestock in the future. Despite the hardships, the villagers are frustrated by the lack of compensation for cattle lost to endangered species. If there is a compensation scheme, it would really help us. We depend on this for income since we don't have other sources of livelihood. We would be grateful for any assistance. As farmers, we have no other income. We would be grateful if the government could help us with the compensation. Cattle are expensive, with some costing over 100,000 ngultrum. So when something like this happens, any support would be greatly appreciated. ང་བཅས་རྒེད་འོག་འདི་བྱང་མཚམས་དང་འདི་ཁྱབ་པའི་ས་གནས་ཅིག། Our Gewog is located near the border and there's a risk of more attacks. If the government could provide a compensation scheme, it would be a huge help to us. མི་སེར་ཉམ་ཆུང་ཚུ་ལུ་གནམ་མེད་ས་མེད་ཕན་རླབས་ཆེ་ནི་མས་ཟེར་ཞུ་ནི། They are calling for urgent government intervention to protect their livelihoods. Recently, a tiger killed one Jersey cow and injured two more in Ningshing Borang and Gongri Bale. The two injured Jersey cows were earning more than 10,000 ngultrum per month for their owners. Residents are hoping for the same level of protection for their livestock that endangered species receive. Meanwhile, the Agriculture and Livestock Minister, during the National Assembly session earlier this week, shared plans to initiate a crop and livestock damage compensation insurance scheme starting next year. This initiative is expected to bring relief to farmers struggling with such losses and protect their livelihoods. For Thinley Dorji in Pema Gatshel, Sonam Pem for BBS News. Farmers in Lower Kharphu Kurchilo Chiwog of Trashigang's Lumang Gewog are now focusing more on growing rajma or kidney beans. Over the past few years, kidney beans have become a good source of income. Farmers earn up to 70,000 ngultrum each year from selling the bean without any marketing challenges. Farmers in Lower Kharphu Kurchilo Chiwog started growing kidney beans due to the favorable weather condition and easy marketability of the produce. Some farmers have begun harvesting the bean, while a few are weeding and checking damages caused by animals. Bean plantation works began in July. Although they are challenged by human-wildlife issue, the good price is what is keeping the farmers interested in growing the bean. They have been cultivating kidney beans for commercial purposes for more than 5 years now. The Lumang Gewog Agriculture Extension Supervisor said the Gewog distributed kidney bean seeds a few years ago. A kilogram of kidney beans fetches between 80 and 100 ngultrum. Last year, I earned more than 50,000 ngultrum. I'm not sure how much I will earn this year. I depend on the income from selling beans to meet the household expenses for the entire year. As it is a good source of income, I cultivated beans on large scale. I also grow other vegetables, but on a smaller scale, as we do not have much vegetable buyers here, like in the case of beans, where buyers come till our doorsteps. Last year, I earned around 65,000 ngultrum. Farmers sell their produce from the doorsteps, with only a few taking their harvest to nearby districts. Around 100 households in Lumang Gewog cultivated kidney beans on more than 35 acres of land, producing around 18 tons of beans last year. For Sonam Dargay in Trashigang, Phub Khyem, BBS News. In Samdrup Jongkhar, two villagers of Gomdar Gewog have come forward to meet the growing demand for wooden crates ahead of the orange export season. It has become a reliable source of income as the import of wooden crates from India has been discontinued. Currently, four orange exporters are setting up orange depot in Samdrup Jongkhar town, and each depot requires up to 30,000 crates. 61-year-old Jigme Dorji has set up a small sawmill in front of his house where he makes wooden crates. On an average, Jigme makes about 60 crates a day. Jigme and his wife have finished making 2,000 crates so far this year. He started crate production just last year and earned around 300,000 ngultrum. In the past, I started orange business by setting up a small depot in Samdrup Jongkhar. I had to spend about 1.2 million ngultrum for crates alone. So that is when I realized that making crates would be a profitable business as woods are available here. Last year, I earned about 300,000 ngultrum, with which I was able to recover the money I spent on buying machines and all. From this year, I think I'll be able to make a good income. Another villager, Ngawang Dorji, also started producing crates this year. So far, he made about 4,000 crates and is expecting to earn about 300,000 ngultrum this season. Each wooden crate fetches 90 ngultrum. Before, exporters used Indian-made crates. Now exporters say import of crates is banned. So we are taking this to our advantage as it is a good opportunity to make income for villagers like us. Orange exporters in Samdrup Jongkhar are preparing to begin exporting oranges to Bangladesh next month. Unlike previous seasons, they are optimistic about securing enough locally made crates this time. Exporters have already placed orders from the Desuups Skilling Program and various sawmills across the country. We prefer locally made crates, as money goes out when we import. So getting locally made crates will keep our money within the country only. It is a good opportunity. I have placed orders for 15,000 crates to the villagers. They have made the crates, with some already delivered to the depot. According to the Integrated Agriculture and Livestock Census of Bhutan 2023, Samdrup Jongkhar produced more than 260 truckloads of oranges. Bhutan Trade Statistics 2022 shows that the country imported 6 million ngultrum worth of wooden crates, boxes, cable drums, and similar packaging materials from India. For Kilo Wangchuk in Samdrup Jongkhar, this is Samten Dolkar, BBS News. In sports, Bhutan's challenging run at the ICC Men's T20 World Cup Asia Sub-Regional Qualifier B continued with a fourth consecutive loss, this time to Bahrain at the West End Park International Cricket Stadium in Doha, Qatar today. Batting first, Bahrain recovered from a shaky start, losing three early wickets with two half-centuries guiding them to a strong total of 175. In response, Bhutan struggled against Bahrain's disciplined bowling attack, managing only 85 runs before running out of overs, resulting in a 90-run defeat. Bhutan will aim to restore some pride in their final match against Thailand on Monday. And with that, a reminder of the headlines. Reported corruption cases drop in 2023 to 2024 fiscal year. ACC attributes it to awareness programs. Protection desks throughout the country to promote welfare of women and children. And Bhutan men's cricket team suffer fourth consecutive loss at T20 World Cup Asia Sub-Regional Qualifiers. In the weather forecast from the NCHM, partly to mostly cloudy weather is expected over the country, with light rain over a few places in southern parts of the country during the next 24 hours. Gusty wind likely over a few places in the northern and western parts of the country during the next 3 days. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600 or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Not all tissues are same. One brand offers complete luxury and great value. It's the Paseo, free from optical brightening agents and further treated with high temperature. Paseo's tissues are truly hygienic and suitable for all skin types. Made with 100% pure pulp and certified fibers, Paseo's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious, and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPS invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zhecha and zhere. Furthermore, the devotees interested in sponsoring food and tea during the event may call 17861505 or 17842133. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases. Also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty graces opening of the second session of the fourth Parliament. Cabinet approves extension of service period required for lump sum pension withdrawal from 20 to 23 years. And nationwide NCD screening program begins across the country. His Majesty the King graced the opening of the second session of the fourth Parliament on 14th November. Members of the royal family accompanied His Majesty the King. His Majesty the King was received in a traditional Chibdre procession by the Prime Minister, the National Assembly Speaker, the National Council Chairperson, the Opposition Leader, and members of the Parliament. On behalf of the parliamentarians, the Speaker expressed his gratitude to His Majesty the King for gracing the Bhutan Innovation Forum, granting royal audiences to the Bhutanese communities in Australia, and launching the Gyalsung program. དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་འདི་དམིགས་ཡུལ་དང་དམིགས་དོན་ཚུ་མཐའ་འཁོར་གནས་སྟངས་ཉེན་སྲུང་འབད་ནི་དང་ཚོང་འབྲེལ་དཔལ་འབྱོར་ཡུན་བརྟན་གྱི་དོན་ལུ། His Majesty's vision for the Gelephu Mindfulness City project has been internationally applauded for championing environmental protection alongside business and economic sustainability. For this, His Majesty has been named one of Time's 100 Climate Leaders for 2024. The Parliament of Bhutan extends its heartfelt congratulations. དགའ་བདེ་དང་སྤྲོ་གསུམ་གྱི་སྒོ་ལས་བཀྲ་ཤིས་བདེ་ལེགས་བརྒྱུད་དེ་ཕུལ་ཡི་ཟེར་ཞུ་ནི། The Speaker also thanked the Prime Minister for his foreign visits and engagements with international development partners to strengthen existing collaborations and explore new opportunities. He also expressed gratitude to His Holiness the Je Khenpo and religious communities for conducting rituals for the peace, harmony, and prosperity of the country. In this session, the National Assembly will discuss three bills and several review reports. Relevant ministers will also report on the motions and resolutions that were adopted during the previous session. In a joint sitting, the Public Accounts Committee will present its performance audit report on State Mining Corporation Limited. The session will conclude on the 11th of December. With camera person Kinga Jurmi, this is Deki Lhazom for BBS News. His Majesty the King graced the groundbreaking ceremony of the Gelephu Chöde, which will be a significant spiritual and cultural landmark in the Gelephu Mindfulness City. The ceremony, held on 17th November, was presided over by the Düji Lopen of the Zhung Dratshang. Constructed as a royal project, the Chöde will be a centerpiece of the Gelephu Mindfulness City. built on 108 acres of land at Dawathang in Chuseigang. The design of the structure, measuring 108 meters by 108 meters with a height of 45 meters, is based on the Charong Khashor Stupa. The original Charong Khashor Stupa, believed to be the Boudhanath Stupa in Kathmandu, is linked to Guru Padmasambhava and holds immense spiritual significance. In Buddhist tradition, the construction of such a stupa is regarded as an act of unparalleled merit, with a structure described in scriptures as a gathering place of Buddhas and Bodhisattvas of the 10 directions. The construction will involve local masons and craftsmen, with stone as the primary material to ensure that traditional Bhutanese craftsmanship is preserved. The project is led by Kaja Design Associates. In addition to the groundbreaking ceremony of the Chöde, His Majesty also graced the installation of Tsachu Pumte for two key projects in Gelephu. Gelephu Dzong, to be constructed at Phulari in Samtheling, draws inspiration from the historic Rinpung Dzong. It is intended to be among the iconic structures in the landscape of the Gelephu Mindfulness City, embodying Bhutan's cultural and architectural heritage. The Gelephu School, located in the core town, will be a day school catering to students from pre-primary to class 6. It will follow the Bhutan Baccalaureate curriculum licensed by the Druk Gyalpus Institute, to be built under a foreign direct investment. While in Gelephu, His Majesty granted an audience to representatives of the local community. This is Kipchu for BBS News. His Majesty the King visited the Gyalsung Academies at Kebijing in Mongar and Pemathang in Samdrup Jongkhar on 16th November and met with the Gyalsups undergoing the training at these two academies. The inaugural Gyalsung training program began on 5th September and will conclude on December 3. It is being held concurrently at Kebijing in Mongar, Pemathang in Samdrup Jongkhar, Jamtsoling in Samtse and Khotokha in Wangdue Phodrang. The historic first cohort of Gyalsups are pioneers of a transformative journey as Bhutan establishes its national service and pave the way for generations to come. And on 18th November, His Majesty the King visited the Gyalsung Academies at Jamtsoling in Samtse and Khotokha in Wangdue Phodrang, where His Majesty met with the Gyalsups of the inaugural Gyalsung training program. Announced on the 112th National Day of Bhutan in 2019, Gyalsung, Bhutan's National Service, is a visionary initiative to empower Bhutanese youth and engage them in nation building. The program aims to enhance the security, peace, unity, harmony, and sovereignty of the nation by enabling youth to realize their potential and become productive citizens dedicated to the service of the Tsawa Sum. Her Majesty Queen Mother Dorji Wangmo Wangchuck graced the Salang Tendre, or the groundbreaking ceremony of the renovation of the Druk Thrilegang Lhakhang at Tobesa Gewog in Punakha on 17th November. His Serene Highness Berotsana Rinpoche Ngawang Jigme Jigten Wangchuck presided over the ceremony. Her Royal Highness Princess Sonam Dechen Wangchuck was also present at the ceremony. The monastery is believed to have been founded by Lam Ngawang Chogyal in the 15th century and was later upgraded. However, it was damaged by fire and was renovated by the residents. The Lam of the monastery says that during Zhabdrung's time, the central monastic body spent a night at the Lhakhang during the annual Tsultap. Even today, the central monastic body holds a night at the Lhakhang before proceeding to its winter residence in Punakha. Renovation works of the monastery will be carried out in the second financial year of the 13th five-year plan, spending around 20 million ngultrum. This monastery may look new from the outside, but its structures have developed cracks from an earthquake a few years ago. I have already informed the district administration about this. Additionally, accommodating the central monastic body has been extremely difficult due to limited space. The monastery will now be expanded to provide enough room for the entire central monastic body and to support its traditional practices. An official from the central monastic body said that a guest house will be renovated in the same financial year. There are also plans to construct a drasha or hostel for monks in the third financial year. For Changa Dorji in Punakha, this is Namgay Dem, BBS News. The Cabinet has approved an extension of the required service period for government employees to qualify for lump sum pension withdrawals, raising it from 20 to 23 years. The Finance Ministry has been instructed to implement this change immediately and conduct a comprehensive review of existing pension rules and regulations. The Royal Civil Service Commission proposed a revision to the pension rules in August this year. Under the current system, government employees become eligible for a pension after 20 years of service, provided they retire as per civil service rules. The National Pension and Provident Fund offers two types of benefits, pension and provident fund. A pension provides monthly income to qualified members who have contributed for at least 10 years and have retired at the designated retirement age. In contrast, the Provident Fund is a one-time lump sum payment that includes total Provident Fund contributions and accumulated earnings. At present, employees who exceed 20 years of service are only eligible for the Provident Fund upon retirement, and they receive the pension as a monthly payment. However, those who retire before reaching 20 years of service are entitled to both pension and Provident Fund amounts. With the new extension from 20 to 23 years, civil servants will now have an additional 3 years to contribute to their pension fund, which could result in a larger accumulation in their retirement accounts. This change could also encourage employees to remain in service for a longer period. The National Pension and Provident Fund has yet to comment on the policy change, as they have not received official correspondence from the Finance Ministry. Samten Dolkar, BBS News. The Druk Green Power Corporation and Tata Power Company, one of India's largest integrated power companies, comes together to develop 4,500 megawatt of hydropower and 500 megawatt of solar power on 19th November. The hydropower projects include Dorjilung, Kongri Reservoir, Jeri Pumped Storage and Chamkharchhu 4, along with 500 megawatt of solar power projects. Of the estimated 500 billion ngultrum for the project, Tata Company is expected to contribute around 50 billion ngultrum in equity, while DGPC is projected to contribute around 80 billion ngultrum. The remaining amount will be financed through loans. The agreement also included advancing the 600 megawatt Kholongchhu hydropower project. A power sale agreement for the 32 megawatt Yunghichu project was also finalized. The project aims to transform Bhutan's renewable energy landscape. The partnership also marked the ceremonial first blast at Kholongchhu, symbolizing the commencement of construction activities. Kholongchhu is the first project that we'll take up, 600 megawatts. We'll start this year itself. Today we took the first blast. Next year we will start the 1,125 megawatt Dorjilung project, which is between Autsho and Kurizampa. Then we are also doing the DPR for the Jeri Gongri pump storage and also the 364 megawatt Chamkharchhu project next to Bumthang. So total 4,600 megawatt we will do together with Tata Power. The opposition leader has urged the Royal Civil Service Commission to urgently address the shortage of experienced civil servants due to high attrition. In a letter, the OL raised concerns over slow progress in implementing planned initiatives and delays in public service delivery across all sectors. He recommended faster recruitment, a stronger civil service, and refining the performance assessment system to promote professional commitment with humane values at its core. According to the opposition leader, during his field visits to constituencies and districts, local government leaders have expressed concerns about staff shortages across all local government agencies. He also said that high attrition rate and retirement of experienced professionals at the central level could derail the ambitious goals of the 13th Five-Year Plan. In the letter, the opposition leader highlighted other emerging issues in the civil service, such as unclear leadership for national planning, poor coordination of planning and budgeting, and confusion in reporting and monitoring national plans and progress. According to the opposition leader, these issues might have resulted from the recent agency consolidation reforms, which were meant to improve governance and service delivery but have not yet achieved the intended results. Furthermore, the OL stated issues related to forced ranking system in the performance assessment system, saying that the parliament submitted it to be removed owing to the risk of harming work ambience and professional relationships among colleagues. According to the OL, the parliament also recommended and endorsed doubling budget allocation to 4.9 billion ngultrum to enhance human resource development in the 13th Five-Year Plan. According to the RCSC's consolidated report 2019 to 2024, over 11,500 civil servants left the civil service between 2019 and 2023. The report states that the most of the civil servants left their jobs through voluntary resignation, superannuation, and due to contract completion, among others. Currently, there are over 29,000 civil servants in the country. Kinzang Lhaden, BBS News. The country imported more than 200 vehicles in September alone after lifting the vehicle import moratorium in August this year. Of this, 130 were passenger cars, including electric vehicles. According to the Finance Ministry, this is a significant rebound. From January to August this year, during the vehicle moratorium, more than 730 vehicles were imported, averaging 92 vehicles per month. Of these, more than 500 were buses, utility vehicles, special purpose vehicles and trucks, which were exempted from the moratorium. The remaining were passenger vehicles, including electric vehicles, where the numbers remained relatively low. The Finance Ministry said this increase in passenger vehicle imports following the lifting of moratorium suggests a rising consumer confidence and renewed enthusiasm in the market, signaling a promising recovery and growth potential. However, the ministry added monitoring trends in the subsequent months will be crucial. Earlier, when the vehicle moratorium was lifted, the government announced the plans to increase registration fees, with potentially higher fees for vehicles registered in Thimphu Thromde. Vehicles from other districts travelling to Thimphu were also subjected to toll fees beyond a certain point. The Finance Ministry said it is awaiting response to these changes from the Cabinet Secretariat. Meanwhile, the Bhutan Construction and Transport Authority, who is leading policy changes regarding the registration fees, told BBS that it is expected to get ready by the end of December. Despite the increase in vehicle import in September this year, the country's foreign currency reserve for the same month is reported to have increased to around 606 million US dollars, up from a little over 547 million US dollars in August. For Samten Dolkar, this is Kipchu for BBS News. The nationwide non-communicable diseases or NCD screening program began across the country on 14th November. The 3-week program will operate from more than 1,500 screening stations. According to the National Health Survey 2023, 70% of the deaths in the country are due to NCDs. Therefore, screening and early detection are crucial to saving lives and reducing the burden of these diseases. In Thimphu, the program begins from Tashichho Dzong, where monks were screened. They underwent blood pressure checks, blood glucose test for diabetes, and screenings for overweight and obesity. Health officials say monks, despite their disciplined lifestyle, are increasingly at risk of non-communicable diseases. They include conditions like cardiovascular diseases, diabetes, chronic respiratory diseases, and cancers. NCDs are often linked to lifestyle factors such as poor diet, lack of physical activity, smoking, and excessive alcohol use. སྨན་ཁང་ནང་འགྱོ་སྦེ་བརྟག་དཔྱད་འབད་བ་ཅིན་ཆ་ཚང་ཐོབ་མི་ཚུགས་པས་ལགས། If we go to the hospital, we are unable to receive all necessary services. This is because we need to check for different types of diseases and we cannot access all the services like we did today. The screening program has benefited us greatly. Monks living in the Dratsa have many religious duties, so they do not have time for regular checkups. སྦེ་ད་རེས་ཨ་ནི་བཟུམ་གྱི་གོ་སྐབས་གནང་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། Through this program, the people will understand, people will know that whether they have this type of disease or not. And through that, they will be able to understand what type of medication they have to do, how they have to undergo their physical exercises, and what type of diet they have to consume. ནད་གཞི་འདི་བརྟག་དཔྱད་འབད་བ་ལུ། If we go to the hospital for such medical checkups on our own, it takes time and adds extra expenses. So I found it very convenient that they provided these checkup services near our Punakha Dzong. The health minister said the increasing rates of high blood pressure and elevated blood sugar among adults is a serious national concern. ཁྲག་ཤུགས་ཀྱི་ནད་གཞི་ཡོད་མི་བརྒྱ་ཆ་62དེ་ཅིག་གིས་ཁོང་ར་ལུ་ཉེན་ཁ་དེ་ཏོག་ཏོ། Putting it into a numbers perspective, most alarmingly, 62% of adults with high blood pressure and nearly 60% with elevated blood glucose levels are unaware of their conditions, putting them at significant risk of complications. ཤེསཔ་བཟོ་ཞིནམ་དེ་ལས་སྨན་བཅོས་དེ་ཚུ་ཕུལ་ཨ་ནི་འབད་དགོཔ་དེ་ཁག་ཆེ་ཟེར། The minister and Tshoki Lopen also launched the Dratshang Health Coordinator's Guidebook. The book talks about NCDs prevention and control methods. This book is mainly for the health coordinators, mainly to give an advocacy and to educate and to build a capacity among themselves. And even when they have a knowledge on the non-communicable disease, so maybe in the communities also, they can reach. The ministry aims to screen nearly 300,000 people who are over 18 years of age. Testing for non-communicable diseases is vital for early detection, effective treatment, and better quality of life. For Karma Wangdi, this is Tanden Phuntsho for BBS News. Well, that's all we have for this week. Until next time, take care and thank you for joining us. Join us for the 10th annual Drukpa Council at the Druk Amitabha Mountain in Kathmandu, Nepal, as we come together to rejoice, connect, and aspire beyond boundaries. The 10th annual Drukpa Council is scheduled on 28th of December 2024 to 1st January 2025. The last date to register is 1st December 2024. Please note that registration is free but mandatory for planning and logistical purposes. For queries, please call 17357388 or 17118600, or write to us at annualdrukpacouncil@gmail.com and follow us on Facebook and Instagram at Annual Drukpa Council for updates. Not all tissues are same. One brand offers complete luxury and great value. It's the Paseo, free from optical brightening agents and further treated with high temperature. Paseo's tissues are truly hygienic and suitable for all skin types. Made with 100% pure pulp and certified fibers, Paseo's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious, and fragrance-free usage experience, ensuring the utmost satisfaction in quality and performance. If Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of all consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. The Department of Forest and Park Services is initiating scientific thinning operations across state reserve forest land across the country to enhance forest health and mitigate fire hazards. As part of this initiative, the DoFPS invites expressions of interest from private sector, particularly those in wood-based industries, to participate in the nationwide scientific thinning operations across 14 divisional forest office or protected area offices. Interested parties must meet the eligibility criteria outlined in the modality for all allotment of sites and extraction of timber from phase 2 scientific thinning operations through private sector. For further details, potential applicants are encouraged to contact the Chief Forestry Officer at their respective field offices during office hours. The Dzongkhag administration in Wangdue Phodrang announces that the annual Moenlam Chenmo will commence from 26th of November till 1st of December 2024, corresponding to the 26th till 30th day of the ninth month of the Bhutanese calendar. Therefore, all the devotees are cordially invited to attend the Moenlam Chenmo at Wangdue Phodrang Moenlam Tsokhang and are also requested to bring zhecha and zhenre. Furthermore, the devotees interested in sponsoring food and tea during the event may call 17861505 or 17842133. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases. Also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.